རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བཀྲ་ཤིས་གཡང་རྩེ་ཁྲོམ་ཁར་སྡོད་མི་དང་ཞི་གཡོགཔ་ཚུ་ལུ་ཏེ་ལོ་དག་པ་ཅིག་གི་ཧེ་མ་ལུ་སྡོད་ཁྱིམ་མ་ལང་པའི་གི་དཀའ་ངལ་འདི་ཐོན་ཏེ་སྡོད་ཡོདཔ་ཨིན་པས། ཨིན་རུང་ད་རེས་ཏེ་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་མ་བཙུགས་པར་ཡོདཔ་ལས་ཁྲོམ་འདི་ཁར་ཡོད་པའི་ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མིའི་ནང་ཁང་གླ་ཁར་སྡོད་མི་མེདཔ་ལས་ཏེ་སྐྱིན་འགྲུལ་བཏབ་ནི་འདི་ལཱ་ཁག་བཏངམ་མས་ཟེར་ཨིན་པས། ཏེ་ཁོང་ལ་ལུ་ཅིག་གིས་ཁང་གླ་ཚུ་ཕབ་སྟེ་ཡོད་རུང་ཏེ་ཁང་གླ་ཁར་སྡོད་མི་ཐོབ་ནི་འདི་ལཱ་ཁག་བཏང་སྟེ་འདུག། ས་ཆའི་ཇོ་བདག་ཚུ་གིས་ཁོ་ལོང་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་ལས་བརྟེན་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་བསྐྱེད་དེ་ཁྱིམ་ཚུ་རྐྱབ་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་ཁྱིམ་ཚུ་རྐྱབ་ནི་གི་དོན་ལས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ཡི་ཟེར་ཨིན་མས། ད་རུང་ཁོང་ཆ་ཁྱབ་དང་འཁྲིལཝ་ད་ཧེ་མ་ལས་འགུལ་ནང་ལཱ་འབད་མི་ཚུ་སྡོད་པའི་སྐབས་ད་རིམ་བཞིན་དུ་སྐྱིན་འགྲུལ་ཚུ་ལོག་བཏབ་ནི་ནང་དཀའ་ངལ་མ་སྡོད་ཟེར་བཤད་ཅི། ཏེ་ཁྲོམ་སྡེ་འཐུས་མི་གིས་སླབ་མིའི་ནང་ད་རེས་བཀྲ་ཤིས་གཡང་རྩེ་ཁྲོམ་ཁར་ཁྱིམ་100་མ་ལངམ་ཅིག་ཡོདཔ་སྦེ་ཨིན་མས། ཐང་སྦེ་ར་ཞུ་བ་ཅིན་ཁྱིམ་ནང་མི་སྡོད་པའི་མེད་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ཁོ་ལོང་ཆུ་གློག་མེ་ལས་འཛིན་སྡོད་པའི་སྒང་ལས་ཏེ་ཁྱིམ་ནང་ཁྱིམ་སྡོད་པའི་སྟོངམ་སྦེ་ལུས་ནི་མས་ལགས། ཏེ་ད་རེས་ནངས་པ་འབདཝ་ད་ལུ་ཁྱིམ་མངམ་ར་སྟོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོན་བཏབ་མ་ཚུགས་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་NHDCL གིས་ཕར་ཁྱིམ་རྐྱབ་མི་པ་ལགས། ཏེ་ ཏེ་ཨ་ནི་རྐྱབ་ས་མཐོངམ་ད་འདི་ང་ར་ཚ་གྱང་ཡང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ཁྱིམ་རྐྱབ་ཚར་བའི་སྒང་ལས་འདི་ད་ལྟོ་ཁང་གླ་སྦེ་སྤྲོད་འབད་མི་འདི་ཚུ་ཡང་ཕར་ཤིཕ་འབད་མི་འགྱོ་ག་ཟེར། ཏེ་ཨ་ནི་འགྱོཝ་ད་ང་ལོན་ག་དེ་སྦེ་བཏབ་ཚུགས་ག་ཟེར་མནོ་སྦེ་ཨ་ནི། ཕའི་མང་པོ་ར་སྟོང་པ་རིན་འཇོག་མ་ཀ་མི་ཨ་ཧ་གོ་མ། མི་ཚུ་ཁྱིམ་ནང་ལས་འཐོན་འགྱོ་དོ་ཡོདཔ་ལས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་སྟེ་ཡོད། ཏེ་ཁང་གླ་ཚུ་ཡང་ཧེ་མ་དངུལ་ཀྲམ་སྟོང་ཕྲག་10་འབད་ས་ལས་སྟོང་ཕྲག་5་ལུ་དང་སྟོང་ཕྲག་14་འབད་མི་ཚུ་སྟོང་ཕྲག་7་ལུ་མར་ཕབ་འབད་དེ་ཡོད། ཨིན་རུང་ཁང་གླ་ཁར་སྡོད་མི་མིན་འདུག། དེ་གིས་སྦེ་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ནི་ནང་ལཱ་ཁག་བཏངམ་མས། བི་ལི་ཁེ་བ་ག་གནས་སྟངས་ག་ཤེས་པ་མོ་ཉ་དེ་ཀ་ལོན་བཏབ་ཡང་མ་པར་ལང་མ་ལ་ལ། དེ་གིས་སྦེ་ཁྱིམ་གྱི་ཇོ་བདག་ལ་ལུ་ཅིག་གིས་སྐྱིན་འགྲུལ་ཚུ་གཞན་མི་ཐོན་ཁུངས་ཚུ་ནང་ལས་ཐོབ་མི་འོང་འབབ་ཚུ་གིས་སྦེ་བཏབ་དོ་ཡོདཔ་མ་ཚད་ལ་ལུ་ཅིག་གིས་ཁང་མིག་ཚུ་ཡང་བཙོང་ནི་འགོ་བཙུགས་ཏེ་འདུག། ཨིན་རུང་དངུལ་ཁང་གི་འགོ་དཔོན་ཚུ་དང་འཁྲིལཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་ཚུ་དུས་ཚོད་ཁར་མ་བཏབ་མི་མེད་ཟེར་བཤད་ཅི། ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་ད་རེས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཁྲོམ་འདི་ནང་སྡོད་ཁྱིམ་ཚུ་རྐྱབ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། དེ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་སྡོད་ཁྱིམ་ཚུ་རྐྱབ་མི་དེ་ཡང་འོང་འབབ་བར་མ་དང་ཆུང་བ་འབད་མི་ཚུ་གིས་ཁང་གླ་མཐོ་སུ་སྦེ་སྤྲོད་མི་ཚུགས་དོ་ཡོདཔ་ལས་ཁོང་ཆ་ཁྱབ་ཀྱི་དོན་ལུ་ཨིན་ཟེར་བཤད་ཅི། ད་རུང་ལས་འཛིན་དེ་དང་འཁྲིལཝ་ད་འོང་འབབ་བར་མ་དང་ཆུང་བ་གི་དབྱེ་ཁག་ནང་ག་དང་ག་ར་ཚུད་འོང་ག་ཐད་ཁར་ཁྱད་རིག་སྡེ་ཚན་ཅིག་གིས་ཞིབ་འཚོལ་འབད་བའི་བསྒང་ར་ཡོདཔ་ལས་ད་རེས་ཐག་མ་བཅད་པར་ཡོདཔ་སྦེ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཤད་མི་ནང་ཁོ་ལུང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་ནི་གི་དོན་ལས་ད་རེས་མ་དངུལ་ལོག་བགོ་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་ཡིག་ཚང་དང་འཁྲིལཝ་ད་ལས་འགུལ་གྱི་ལཱ་ཚུ་དུས་ཅི་ར་ལོག་འགོ་བཙུགས་ཚུགས་པའི་རེ་བ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཡིག་ཆ་རྫུན་མ་བཟོ་ཡོད་པའི་གནད་དོན་ཅིག་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་སྟེ་ཡོདཔ་ད་ཏེ་རྩོད་གཞི་དེ་ནང་ཐིམ་ཕུག་གི་ཏེ་པར་སྐྲུན་ཁང་ཅིག་འབྲེལ་བ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་པར་སྐྲུན་ཁང་དེ་གིས་ཕྱི་རྒྱལ་ལས་ཕར་འགྱོ་མི་དག་པ་ཅིག་ལུ་ཏེ་བཅོལ་ཐམ་ཚུ་བཟོ་ནི་གི་ཡིག་ཆ་རྫུན་མ་བཟོ་ཡོད་པའི་གི་ཉེས་འཛུགས་བཀལ་ཏེ་ཡོདཔ་ཨིན་མས། ཏེ་རྩོད་གཞི་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྱི་ཟླ་འདི་གི་སྤྱི་ཚེས་3་ལུ་ལྷོད་ནུག། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་པར་སྐྲུན་ཁང་གི་ཇོ་བདག་གིས་ཐེའུ་རྫུན་མ་ཚུ་ལག་ལེན་འཐབ་སྟེ་སྦེ་ཏེ་གཉེན་ཐམ་དང་དངུལ་འབྲེལ་གྱི་རྩིས་ཁྲ་དེ་ལས་ས་ཡིག་དང་ཏེ་ལག་ཁྱེར་ཚུ་བརྩིས་ཏེ་སྦེ་བཅོལ་ཐམ་གྱི་དོན་ལུ་དགོ་པའི་ཡིག་ཆ་བརྒྱ་ཆ་99་དེ་ཅིག་ར་ཏེ་རྫུན་མ་བཟོ་སྟེ་འདུག་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་རྩོད་གཞི་དེ་གི་སྐོར་ལས་མི་ཚུ་བློ་སླབ་ས་གོ་བའི་ཤུལ་ལུ་ཧ་གོ་སྟེ་ཡོདཔ་ཨིན་མས། ཏེ་དེ་ལས་ཁྲིམས་སྲུང་ཡིག་ཚང་གིས་ཏེ་ལོ་རྒྱུས་ཚུ་བདེན་དཔྱད་འབད་བའི་ཤུལ་མ་སྐྱེས་ལོ་46་ནང་འབད་མི་ཏེ་པར་སྐྲུན་ཁང་གི་ཇོ་བདག་དེ་ན་ཧིང་སྤྱི་ཟླ་10་པའི་ནང་ལུ་བཟུང་ནུག། ཏེ་ད་རེས་པར་སྐྲུན་ཁང་གི་ཇོ་བདག་དེ་ཁྲིམས་སྲུང་འགག་པའི་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། རྩི་རང་རྫོང་ཁག་གསེར་གྱི་ཐང་རྒེད་འོག་གི་ཏེ་མི་སེར་ཚུ་གིས་ད་རེས་གནམ་སོ་ཁ་གི་གཡུས་དམག་གི་ལཱ་ཚུ་འབད་དོ་ཡོདཔ་ད་ཏེ་ད་རེས་མི་ཚུ་གིས་ས་གཞི་ཨེ་ཀར་140་དེ་ཅིག་གི་ནང་ལུ་གཡུས་དམག་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་མ་གཞི་ཨ་རྟག་འབད་བ་ཅིན་ཁོང་ཆ་ཁྱབ་ཀྱིས་ས་གཞི་དེ་ཚུ་ནང་ལུ་གཞན་མི་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཏེ་ད་རེས་ཁོང་གིས་སོ་ཁ་གི་གཡུས་དམག་ལཱ་འབད་མི་དེ་ཏེ་གཙོ་བོ་ར་གཞན་མི་ཚོད་བསྲེ་ལུ་བརྟེན་པའི་གི་ཏེ་འོང་འབབ་དེ་མར་ཕབ་འགྱོ་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རེས་བཀྲ་ཤིས་ཐང་སྤྱི་འོག་གི་ཨ་རིང་ཚུ་ནང་ལས་ཕར་གཡུས་དམག་ཚུ་འགྱིབ་ཤོག་གིས་སྤུབས་ཏེ་ཡོདཔ་སྦེ་མཐོང་ཚུགས་ཏེ་ཡོདཔ་ད་ད་རེས་མི་ཚུ་གིས་གཡུས་དམག་གི་ལྕངམ་ཚུ་བཙུགས་ཚར་ཏེ་ཆུ་བླུག་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། གཡུས་དམག་ཚུ་ཡང་སྤྱི་ཟླ་3་པ་འགོ་ཆ་ལས་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྤྱི་ལོ་2021་ལུ་མི་སེར་དག་པ་ཅིག་གིས་གཡུས་དམག་གི་ལཱ་འདི་མོ་བཏབ་བཟུམ་ཅིག་སྦེ་འབད་དེ་ཡོདཔ་ད་དེ་སྒང་གཡུས་དམག་གི་གོང་ཡང་ལེགས་ཤོམ་སྦེ་ཐོབ་ནུག། ཨིན་རུང་ད་རེས་འབད་བའི་སྒང་ལས་ཁྱིམ་གུང་པ་95་དེ་ཅིག་གིས་གཡུས་དམག་འདི་ཚོང་འབྲེལ་གྱི་དོན་ལས་ལཱ་འབད་ནི་གི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། དུས་ཅི་སྐབས་འདི་ཨ་ནི་པ་རའིསི་ཧའི་འགྱོཝ་མས། དེ་ལས་ཨ་ནི་འབད་ནི་འདི་གིས་གཡུས་དམག་འདི་ཨ་ནི་མངམ་སྦེ་ཨ་ནི་ག་ར་གིས་ལཱ་འབདཝ་མས། ཏེ་གཡུས་དམག་གི་དེ་ལས་སོ་སོ་འདི་ཨ་ནེམ་ཅིག་འབད་ནི་མིན་འདུག་ད་རེས་ནངས་པ་འདི། ན་ཧིང་འབད་བ་ཅིན་ཨ་ཙི་ལེསི་སྦེ་40་དེ་ཅིག་དེ་ལས་འདི་ཚུ་འབད་བ་ཅིན་འདི་ཚུ་རེཊ་འདི་མངམ་སྦེ་60 70་ཌེ་སི་མལ་དེ་ཅིག་ཡོད་ལགས། ཧེ་མ་འགོ་དང་པ་གཡུས་དམག་ལཱ་འདི་འབད་བའི་སྐབས་གཡུས་དམག་ཀེ་ཇི་གང་ལུ་དངུལ་ཀྲམ་300་དང་400་དེ་རེ་ཐོབ་ཅི། ཨིན་རུང་འབྲས་ཀྱིས་སྦེ་གཡུས་དམག་གོང་འདི་མར་ཕབ་སོང་སྟེ་འབད་རུང་ང་བཅས་ཀྱིས་དངུལ་ཀྲམ་100་རེ་དེ་རེ་ཐོབ་ཅི། ཏེ་ཨ་རྟག་འབད་བ་ཅིན་མི་སེར་སོ་ནམ་གྱི་ལཱ་འབད་མི་མང་ཤོས་ཅིག་གིས་ར་འོང་འབབ་ཀྱི་དོན་ལུ་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་དོ་ཡོདཔ་ཨིན། ཨིན་རུང་ནད་ཡམས་ཐོན་པའི་ཤུལ་ཚོད་བསྲེ་ཚུ་བཙོང་མ་ཚུགསཔ་མ་ཚད་ཚོད་བསྲེ་ལུ་བརྟེན་པའི་འོང་འབབ་འདི་ཡང་མར་ཕབ་སོང་ཡི་ཟེར་བཤད་ཅི། དེ་གིས་སྦེ་ད་རེས་གཡུས་དམག་གི་ལཱ་རྒྱ་སྦོམ་སྦེ་འབད་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཨ་ནི་མེ་ཏོག་ཀོ་པི་དང་དེ་ལས་འདབ་མ་ཀོ་པི་དེ་ལས་ཨ་ནི་སོ་སོ་ཀོ་པི་འདི་ཚུ་ཡན་ཆད་འདི་ཚུ་སོ་སོ་སོ་བཙུགས་ནི་ཨིན་པས། ཏེ་ནཱ་ལས་བཙོང་མ་ཚུགས་པར་ཏེ་བཙོང་རུང་ར་གོང་ཐོབ་མ་ཚུགས་པར་དེ་སྦེ་ལུས་ལགས། ཏེ་ད་ལྟོ་འབད་བ་ཅིན་ལོ་གསུམ་ཡར་སོ་ལས་ཨེ་མ་སྦོམ་བཙུགས་ཏེ། बेसी भनेको 30 रुपियाँ। སོ་སོ་ཉོ་བར་འོང་མི་ཚུ་གིས་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧན་སེ་དང་གཞན་མི་སོ་སོ་ཚུ་གིས་དངུལ་ཀྲམ་30་དེ་རེ་ལས་བརྒལ་སྤྲོད་མི་བཏུབ་པས། དེ་གིས་སྦེ་ད་རེས་ང་བཅས་ཀྱི་སོ་སོ་ཚུ་ང་བཅས་ར་བཟའ་ནིའི་ལམ་ཅིག་གི་ལཱ་འབད་ནི་མས། खाने अलिअलि रोप्यो। ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་འབད་བ་ཅིན་ཧེ་མའི་ལོ་དག་པ་ཅིག་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧན་སེ་དང་རླངས་འབད་དང་བཟུམ་གྱི་ཚོད་བསྲེ་གི་ཐོན་ཤུགས་འདི་ལོ་ལྟབ་ཀྱིས་མར་ཕབ་སོང་ཡི་ཟེར་བཤད་ཅི། ཨིན་རུང་ཁོང་གི་ཧོངས་ལས་ཚོད་བསྲེ་གི་ལཱ་འདི་འཕྲོ་མཐུད་དེ་ར་འབད་དགོ་པའི་ཨུ་ཚུགས་བསྐྱེད་དོ་ཟེར་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ལ་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཏེ་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་13གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་49ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་12པའི་ཚེས་14གཟའ་ཕུརཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉིན་ནག་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དམག་དཔོན་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་5དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གླང་ཇོ་ཕ་ཁ་ལུ་ཡོད་པའི་དགའ་སྐྱིད་ཁང་བཟང་མགྲོན་ཁྱིམ་ནང་ལུ་ཚོང་བཙུགས་ནི་དང་མཛོད་ཁང་སྦེ་བཞག་ནིའི་དོན་ལུ་ཁང་མིག་གླ་ཁར་བཏང་དོ་ཡོདཔ་ད་ས་གོ་འདི་ཡང་གུ་ཡངས་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་ཡོདཔ་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་1769133ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་རྒྱལ་པོ་ཤིང་རྩེ་ཆུ་ཚོགས་པ་གིས་གསལ་བསྒྲགས་འབད་མི་ནང་རྒྱལ་པོ་ཤིང་གི་ལོ་ལྟར་རྩེ་ཆུ་འདི་སྤྱི་ཟླ་2པའི་སྤྱི་ཚེས་5ལས་7ཚུན་རྒྱལ་པོ་ཤིང་ཟངས་མདོག་དཔལ་རི་ལྷ་ཁང་ནང་སྦེ་མཇལ་ཁ་གནང་ནི་ཟེར་ཨིན་མས། དེ་འབདཝ་ལས་རྩེ་ཆུའི་སྐབས་ཚོང་རྐྱབ་ནི་དང་ཟ་ཁང་བཙུགས་ནི་དང་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩེ་ཆུའི་ཉིནམ་མཇུག་ལུ་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཨིནམ་ད་འདོད་ཅན་ཡོངས་རྩེ་ཆུ་མཇལ་བར་བྱོན་གནང་ཟེར་རྩེ་ཆུ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17836128དང་17284262ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་ཆ་ལི་རྒེད་འོག་བདེ་ཆེན་ཆོས་གླིང་ལྷ་ཁང་ནང་ལོ་གསུམ་གྱི་བར་ན་ཚར་རེ་གནང་སྲོལ་ཡོད་པའི་མཁའ་འགྲོ་སྐོང་བཤགས་དེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་མི་ནད་ཕྱུགས་ནད་ལ་སོགས་པ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་12པའི་ཚེས་15ལས་19་སྤྱི་ཟླ་དང་པའི་སྤྱི་ཚེས་25ལས་29ཚུན་མཆོག་སྤྲུལ་དབང་ཐང་རིན་པོ་ཆེ་མཆོག་གི་དབུ་བཞུགས་ཐོག་རྩ་ཀ་གླིང་བསམ་གཏན་ཆོས་གླིང་སྒོམ་སྡེའི་བླ་སློབ་ཡོངས་ཀྱིས་པད་གླིང་བྱིན་ཅན་གྱི་གར་འཆམ་དང་བཀའ་བརྒྱད་གཏོར་བཟློག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23་སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་དོན་ཚུ་གི་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་17694628་དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་ཆོས་སྡེ་ལུ་གནང་བའི་ག་ཡོད་མི་ཕུར་པའི་སྒྲུབ་ཆེན་འདི་སྤྱི་ཟླ་དང་པའི་གི་སྤྱི་ཚེས་23གྱི་དྲོ་པ་དངོས་གྲུབ་བླང་བའི་གི་དབང་དང་སྦྱིན་སྲེག་ཚུ་གནང་སྟེ་གིས་སྦེ་གྲོལ་གནང་ནི་དང་སྤྱི་ཚེས་25ལས་28ཚུན་ཚེས་བཅུ་ཉིནམ་བཞི་གི་རིང་པད་གླིང་གིང་གསུམ་དང་བར་དོ་དམག་འཆམ་གུ་རུ་བཙན་བརྒྱད་དེ་ལས་ཨ་ལྕེ་ལྷ་མོའི་གི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་འདོད་ཅན་ཡོངས་ཀྱིས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚངས་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚངས་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ EMF པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་17900055དང་17113756དེ་ལས་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་ 17172828གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ 919931729603དང་སྨན་བྱིན་མི་དང་གཅིག་ཁར་ 919523244358དང་དེ་ལས་སྨན་གཡོགམ་དང་གཅིག་ཁར་ 919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཅི་ཧེད་ཤོག། ཡ་ཅི་ཡ། ཨ་ཁུ། ཡ་ཅི། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཅིག་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཅིག་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་འདྲ་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱོད་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁེ་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཚུ་བསྟེན་སྦེ། ཨ་ཐི། ཤིག། ད་ཙི་ཙི། མ་འབད་མེ། མ་འབད་ཤིག། མ་འབད་ཤིག། ཙི་ཙི། ཨའུ། མ་འབད། མ་འབད། ཨ་ཙི། མ་འབད། ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་ད་འདི་ཙིགཔ་ཟ་གེ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ད་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་རྫུན་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ད་ཀྱེ། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཡ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མ་ཏེ་བཏུབ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་ཁོག་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་པས། ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་འཁོར་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་ཟེར་ཞུ་དོ་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ར་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་འདི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར། དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད། ཡོད་པ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྐྱབ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། གླང་ཇོ་ཕ་ཁ་ལུ་ཡོད་པའི་དགའ་སྐྱིད་ཁང་བཟང་སྒྲིང་ཁྱིམ་ནང་ལུ་ཚོང་བཙུགས་ནི་དང་མཛོད་ཁང་སྦེ་བཞག་ནིའི་དོན་ལུ་ཁང་མིག་གླ་ཁར་བཏང་དོ་ཡོདཔ་ད་ས་གོ་འདི་ཡང་སྒོ་ཡངས་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་ཡོདཔ་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ 176་9133་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་རྒྱལ་པོ་ཤིང་ཚལ་ཆུ་ཚོགས་པ་གིས་གསལ་བསྒྲགས་འབད་མི་ནང་རྒྱལ་པོ་ཤིང་གི་ལོ་ལྟར་ཚལ་ཆུ་འདི་སྤྱི་ཟླ་གཉིས་པའི་སྤྱི་ཚེས་5་ལས་7་ཚུན་རྒྱལ་པོ་ཤིང་ཟངས་མདོག་དཔལ་རི་ལྷ་ཁང་ནང་སྦེ་མཇལ་ཁ་གནང་ནི་ཟེར་ཨིན་མས། དེ་འབདཝ་ལས་ཚལ་ཆུའི་སྐབས་ཚོང་རྐྱབ་ནི་དང་ཟ་ཁང་བཙུགས་ནི་དང་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚལ་ཆུའི་ཉིནམ་མཇུག་ལུ་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཨིནམ་ད་འདོད་ཅན་ཡོངས་ཚལ་ཆུ་མཇལ་བར་བྱོན་གནང་ཟེར་ཚལ་ཆུ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17836128་དང་17284262ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་ཆ་ལི་རྒེད་འོག་བདེ་ཆེན་ཆོས་གླིང་ལྷ་ཁང་ནང་ལོ་གསུམ་གྱི་བར་ན་ཚར་རེ་གནང་སྲོལ་ཡོད་པའི་མཁའ་འགྲོ་སྐོང་བཤགས་དེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་མི་ནད་ཕྱུགས་ནད་ལ་སོགས་པ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་12པའི་ཚེས་15ལས་19། སྤྱི་ཟླ་དང་པའི་སྤྱི་ཚེས་25ལས་29ཚུན་མཆོག་སྤྲུལ་དབང་ཐང་རིན་པོ་ཆེ་མཆོག་གི་དབུ་བཞུགས་ཐོག་རྩ་ཀ་གླིང་བསམ་གཏན་ཆོས་གླིང་སྒོམ་སྡེའི་བླ་སློབ་ཡོངས་ཀྱིས་པད་གླིང་བྱིན་ཅན་གྱི་གར་འཆམ་དང་བཀའ་བརྒྱད་གཏོར་བཟློག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23། སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་དོན་ཚུ་གི་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་17694628་དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་ཆོས་སྡེ་ལུ་གནང་བའི་བཀའ་ཡོད་མི་ཕུར་པའི་སྒྲུབ་ཆེན་འདི་སྤྱི་ཟླ་དང་པའི་གི་སྤྱི་ཚེས་23གྱི་དྲོ་པ་དངོས་གྲུབ་བླང་བའི་གི་དབང་དང་སྦྱིན་སྲེག་ཚུ་གནང་སྟེ་གིས་སྦེ་གྲོལ་གནང་ནི་དང་སྤྱི་ཚེས་25ལས་28ཚུན་ཚེས་བཅུ་ཉིནམ་བཞི་གི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་བཙན་རྒྱལ་དེ་ལས་ཨ་ལྕེ་ལྷ་མོའི་གི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་འདོད་ཅན་ཡོངས་ཀྱིས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055 དང་17113756 དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9195317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690་23གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤིག་བུམོ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤིག་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད་ཨ་ནི་ད་ཤིག་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་མི་ཚུ་ས་གནས་ས་གོ་འཆར་གཞི་གི་ནང་ལུ་ཏེ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་གི་ཐད་ཁར་མགུ་འཐོམས་ཏེ་ཡོདཔ་ཨིན་མས། ད་རེས་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་མ་བཙུགས་པར་ཡོདཔ་ལས་ཏེ་བཀྲ་ཤིས་གཡང་རྩེ་ཁྲོམ་ཁར་ཡོད་པའི་ཁྱིམ་གྱི་ཇོ་བདག་ཚུ་ལུ་ཁང་གླ་ཁར་སྡོད་མི་མེད་པའི་དཀའ་ངལ་ཐོན་ཏེ་འདུག། ཞིབ་འཇུག་དང་འཁྲིལཝ་ད་ཡོངས་འབྲེལ་གྱི་རྩེདམོ་ཚུ་རྩེ་མི་དེ་གིས་ཏེ་མ་འོངས་པའི་ནང་ལུ་རྣམ་ཅོ་མ་གོ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་ལུ་ཏེ་ཁྲོམ་གྱི་ས་གོ་ནང་གི་ཏེ་མི་སེར་ཚུ་ལུ་ས་ཆ་བདག་དབང་གི་ལག་ཁྱེར་སྤྲོད་དེ་ལོ་གཉིས་ལྷགཔ་ཅིག་འགྱོ་དོ་ཡོད་རུང་ཏེ་ད་ལྟོ་ཡང་སྒྲིང་ཁྱིམ་ཚུ་མ་རྐྱབ་པར་ཡོདཔ་ཨིན་པས། ཏེ་མི་ཚུ་གིས་སླབ་མིའི་ནང་ས་ཆ་དེ་སྒྲིང་ཁྱིམ་རྐྱབ་ནི་གི་དོན་ལས་ཏེ་ཆུང་ར་ཆུང་པའི་ཁར་མ་དངུལ་གྱི་དཀའ་ངལ་ཡང་ཡོད་ཟེར་བཤད་ཅི། ཨིན་རུང་ཏེ་དྲུང་ཁག་བདག་སྐྱོང་གིས་བཀོད་མིའི་ནང་ས་གནས་ས་གོ་འཆར་གཞི་དེ་ཏེ་གྲ་སྒྲིག་ཚུད་དེ་ཡོདཔ་ལས་ཏེ་འཆར་གཞི་གི་ལཱ་ཚུ་འགོ་བཙུགས་ནི་གི་དོན་ལུ་ཏེ་མི་སེར་ཚུ་གནས་སྐབས་ཀྱི་ས་གོ་ཅིག་ནང་ལུ་སྤོ་སྟེ་ཡོད་ཟེར་ཨིན་མས། ལྷ་མོའི་རྫིང་ཁ་ཁྲོམ་གྱི་འཆར་གཞིའི་ལཱ་ཚུ་སྤྱི་ལོ་2021ལས་འགོ་བཙུགས་ཡོདཔ་ད་ཞིང་ཧིང་ལས་ཚོང་གི་ཇོ་བདག་51ལུ་ས་ཆ་བདག་དབང་གི་ལག་ཁྱེར་ཚུ་ཡང་བྱིན་ནུག། ཁྲོམ་གྱི་འཆར་གཞིའི་ལཱ་ཚུ་འབད་ནིའི་དོན་ལས་ཚོང་ཁང་ཚུ་ཡང་གནས་སྐབས་ཅིག་གི་དོན་ལས་ལྷ་མོའི་རྫིང་ཁ་སྨན་ཁང་གི་སྦོ་ལོགས་ཁ་ལུ་གཞུང་ས་ཅིག་ནང་ལུ་སྤོ་ནུག། ཏེ་མི་ཚུ་གིས་གནས་སྐབས་ཀྱི་ཚོང་ཁང་བཙུགས་ནིའི་དོན་ལུ་ས་གོ་འདི་བསལ་ཡོདཔ་ཨིན་མས། Within 1 monthको टाइम दिएर हामीले डिसमेन्टल गरेर, सो टेम्पोररी जग्गा ང་བཅས་ལུ་གནས་སྐབས་ཀྱི་ས་གོ་ནང་སྤོ་ནིའི་དོན་ལས་ཟླཝ་གཅིག་བྱིན་ཡོདཔ་ལས་ཚོང་ཁང་ཚུ་དེ་བཞིན་ལས་ནཱ་ལུ་སྤོ་ཡི། ནཱ་ལུ་སྤོ་བའི་སྐབས་ང་བཅས་ཀྱིས་ས་ཆ་འདི་ལོ་10གྱི་རིང་གླ་སྤྱོད་ཁར་ལེན་ནི་སྦེ་ཞུ་བ་ཕུལ་ཡི། ཨིན་རུང་དུས་ཡུན་འདི་ལོ་ལྔ་ལུ་མར་ཕབ་འབད་ཡོདཔ་ལས་ང་བཅས་ཀྱིས་ས་ཡིག་རྐྱབ་ཅི། དེ་ཚུ་འབད་ཚར་བའི་ཤུལ་རྫོང་ཁག་བདག་སྐྱོང་ལས་དུས་ཅི་སྤྱི་ཟླ་གཉིས་པའི་ནང་འཁོད་སྤོ་དགོ་པའི་ཡི་གུ་གསརཔ་ཅིག་ལྷོད་ཅི། चिठी आएको छ। जोङखाकबाट चिठी आएको छ। ཨིན་རུང་ལོ་གཉིས་འགྱོ་སྟེ་འབད་རུང་ད་རེས་ཁྲོམ་འདི་ཁར་ལུ་སྒྲིང་ཁྱིམ་ཕུད་རྡོག་ཅིག་ཡང་མ་རྐྱབ་ཨིན་མས། ཏེ་ས་ཡི་ཇོ་བདག་ཚུ་གིས་སླབ་མིའི་ནང་ཁྱིམ་ལཱ་འགོ་བཙུགས་མ་ཚུགས་མི་འདི་ཡང་ས་ཆ་འདི་ཆུང་བའི་ཁར་ད་རེས་སྒྲིང་ཁྱིམ་རྐྱབ་ནིའི་དོན་ལུ་སྐྱིན་འགྲུལ་ཚུ་བཀག་ཆ་འབད་དེ་ཡོད་ནི་དེ་གིས་ཨིན་ཟེར་བཤད་ཅི། ས་ཡི་ཇོ་བདག་ཚུ་ཡང་བཞི་དང་གསུམ་དེ་ལས་གཉིས་གཉིས་སྦེ་སྡེ་ཚན་བཟོ་སྟེ་ཡོདཔ་ད་སྡེ་ཚན་རེ་རེ་གིས་སྒྲིང་ཁྱིམ་ཐོག་གཉིས་འབད་མི་རེ་རྐྱབ་དགོཔ་སྦེ་ཨིན་མས། त्योमाथि हामी थ्री थ्री मिलेर बनाउँ। ང་བཅས་ཆ་ཁྱབ་ཁྱིམ་འདི་སྡེ་ཚན་སྦེ་རྐྱབ་དགོ་ནི་ཨིནམ་ལས་ལ་ལུ་ཅིག་གིས་འབད་བ་ཅིན་མ་དངུལ་མེད་ཟེར་ཨིན་མས། ལ་ལུ་ཅིག་གིས་ས་ཆ་ཚུ་ཆུང་མས་ཟེར་སླབ་སྟེ་ད་ལྟོ་ཚུན་ཚོད་དེ་སྦེ་ར་ལུས་སོང་ཡི། यस्तै यस्तै रहिरहेको छ म्याडम अहिलेसम्म चाहिँ हाम्रो। त्यो साइजमा चाहिँ अलिक कम्ती नै भएको छ खासमा चाहिँ। 1500 स्क्वायर फिट छ। ས་ཆ་སྦོམ་ཆུང་འདི་ཕིཊ་གྲུ་བཞི་500རེ་འབདཝ་ལས་དེ་ནང་ལུ་ཆབ་གསང་དང་ཚོང་ཁང་ཚུ་ག་ར་རྐྱབ་དགོཔ་ལས་ཆུང་ར་ཆུང་མས། फ्युचरमा हेर्दाखेरि पनि अलिक नराम्रो पनि देख्छ होला सायद। ཁྲོམ་གྱི་ས་གོ་ངོ་མ་ས་ཆ་ཌེ་སི་མཱལ་60དེ་ཅིག་ལས་བརྒལ་མེད་མི་འདི་ས་ཡི་ཇོ་བདག་52གྱི་བར་ན་བགོ་བཤའ་རྐྱབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་ཐོག་གཉིས་འབད་མི་སྒྲིང་ཁྱིམ་ཅིག་རྐྱབ་ནིའི་དོན་ལུ་ཏི་རུ་ཉུང་ཤོས་ར་དངུལ་ཀྲམ་ས་ཡ་གཉིས་དང་འབུམ་གཉིས་དགོ་ནི་མས་ཟེར་བཤད་ཅི། There also we have dismantled their houses. མི་ཚུ་གིས་ཁོང་རའི་ཁྱིམ་ཚུ་དེ་ཡོདཔ་མ་ཚད་ནཱ་ལུ་ཡང་གནས་སྐབས་ཀྱི་ཁྱིམ་ཚུ་ཟད་འགྲོ་ཁོང་ར་གིས་བཏང་སྟེ་རྐྱབ་ཅི། ཏེ་འདི་ཚུ་འབད་བའི་ཁར་ཏི་རུ་ཡང་ག་ར་རྫོགས་སོ་ཡི། ས་ཆ་འདི་ཌེ་སི་མཱལ་གཅིག་དང་ཚག་གཉིས་ར་ཨིན་པ་ཅིན་འདི་ནང་ལུ་ཐབ་ཚང་དང་ཆབ་གསང་དེ་ལས་ཟ་ཁང་གི་ས་གོ་ཚུ་ག་ར་ཚུད་དགོ་པས། Toilet and the restaurant space. अब भनौँ चार भागीमा चाहिँ तीन भागी चाहिँ अब नसक्ने स्थिति। སྡེ་ཚན་གཅིག་ནང་ས་ཡི་ཇོ་བདག་བཞི་ཡོད་ས་ལས་གསུམ་ལུ་ཏི་རུ་ལངམ་སྦེ་མིན་འདུག། དེ་འབདཝ་ལས་ང་བཅས་ལུ་སྟབས་མ་བདེཝ་ཐོན་ཏེ་ཡོད། ཏེ་གཞུང་ལས་སྐྱིན་འགྲུལ་ཐོབ་པ་ཅིན་ང་བཅས་རའི་ཁྱིམ་རྐྱབ་ནི་སྦེ་ཡོད། पायो भने चाहिँ हामीहरू बनाउने नै इच्छा छ। ལོ་གཅིག་ཁ་ལས་གདོང་ཁ་བདག་སྐྱོང་གིས་བཀོད་མི་ནང་འཆར་གཞིའི་ལཱ་ཚུ་ཧ་ལམ་འབད་ཚར་ཏེ་ཡོདཔ་ལས་མི་ཚུ་གིས་གདོང་ཁར་ཐོན་ཏེ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་དགོ་ཟེར་ཨིན་མས། ནཱ་ང་བཅས་ཀྱི་ཡིག་ཚང་ནང་ག་ར་ཚངམ་སྦེ་ང་བཅས་ཌོ་རའིང་ཌི་ཛའིན་འདི་ཚུ་ག་ར་ཕར་མར་ཊའུན་གྱི་སྐོར་ལས་འདི་ག་ར་ཚངམ་སྦེ་ང་བཅས་ཀྱིས་ཐོབ་ཐོབ་ཨིན། ཡར་རྫོང་ཁག་གིས་སྦེ་གནང་གནངམ་ཨིན། ཨ་ནི་འདི་མ་པ་འདི་པ་ལོཊ་ཨོ་ནར་གྱིས་ར་ཕར་ཁོང་རང་གི་ཨར་ཀི་ཊེཀཊ་ཨིན་ཇི་ནིར་འདི་ཚུ་དང་གཅིག་ཁར་ཀ་ལེཀཊ་འབད་དགོཔ་ཅིག་ཏི་རུ་སྤྲོད་སྦེ་ར་འབད་དགོཔ་སྨོ་ཁོང་གིས། དེ་འབདཝ་ད་ང་བཅས་འདི་ད་ཕར་རྫོང་ཁག་གིས་གནང་གནངམ་འདི་གིས་ད་བཀའ་ཤོག་བྱུང་སྟེ་ཡར་སོ་ཟེར་ཁོང་ལུ་ཨ་ནི་ཞུ་ནི་སྦེ་ཨིན། ཅིག་འདི་ཁོང་རང་གིས་ད་འདི་ཁོང་རང་གིས་they have to apply ལགས། ཁོང་ར་འོང་སྦེ་ད་ཀོན་སི་ཊྲག་ཤཱན་པར་མིཊ་ཅིག་ལེན། ས་ཡི་ཇོ་བདག་ཚུ་གིས་སླབ་མིའི་ནང་གྲོང་པ་དང་ཕྱག་འཛོམས་འདུ་རྐྱབ་པའི་སྐབས་ཁྲོམ་འདི་ལེགས་ཤོམ་སྦེ་གཞི་མ་ཚུགས་ཚུན་ཚོད་ཁོང་ཆ་ཁྱབ་སྤོ་དགོཔ་སྦེ་མི་སླབ་ཟེར་སླབ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་གནས་སྐབས་ཀྱི་ས་ཆ་ཚུ་སྟོངམ་བཏོན་དགོ་པའི་གསལ་བསྒྲགས་མ་བཏང་ཚུན་ཚོད་རྫོང་ཁག་བདག་སྐྱོང་གིས་མི་ཚུ་ན་ཧིང་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་སྤོ་དགོཔ་སྦེ་སླབ་ཡོདཔ་ཨིན་མས། ཡི་གུ་འདི་ནང་ས་ཆ་འདི་ལྷ་མོའི་རྫིང་ཁ་འབྲིང་རིམ་སློབ་གྲྭ་བར་མ་རྒྱ་སྐྱེད་ཀྱི་དོན་ལུ་ཆ་འཇོག་འབད་དེ་ཡོདཔ་ལས་ལཱ་ཚུ་ལོ་ངོ་འཆར་གཞི་13པ་ནང་ལུ་འགོ་བཙུགསཔ་དང་བསྟུན་འབད་ནི་ཟེར་བཀོད་དེ་འདུག། ང་བཅས་ཀྱིས་ད་ཊེམ་པོ་ར་རི་ཊའུན་2023ལས་བསྡུ་ནི་གི་ཨ་ནི་བཟུམ་འདི་ག་ཅི་ཡང་མེད་ལགས། So how can we extend ཟེར་ཨ་ནི་ཙམ་ཅིག། དེ་འབདཝ་ད་ང་བཅས་ཀྱིས་we are trying our best. ང་བཅས་ཀྱིས་འབད་དོ། འབད་ནི་དེ་we will approach higher ups ལགས། ང་བཅས་རྫོང་ཁག་དང་དེ་ལས་ང་བཅས་ཀྱི་གཞུང་གསརཔ་འོང་ནི་འདི་ད་འོང་ནི་གི་དུས་ཚོད་གམ་མེད་ཟེར་ཨ་ནི་ཞུ་ནི་ཨིན་ལགས། So that ང་བཅས་ཀྱི་ཕར་གྱི་ཁྲོམ་འདི་ང་བཅས་འགོ་མ་བཙུགས་ཀྱི་ཧེ་མ་འདི་ང་བཅས་ཀྱིས་we will approach higher ups and ང་བཅས་ཀྱིས་ཕར་ཁོང་ལུ་རྒྱབ་སྐྱོར་གནང་ཟེར་གྱི་རེ་བ་འདི་ག་ར་ལུ་ཡོད་ལགས། དར་དཀར་ན་ལུ་ལྷ་མོའི་རྫིང་ཁ་ཁྲོམ་འདི་ལོ་50ལྷགཔ་ཅིག་འགྱོ་སྟེ་ཡོདཔ་ད་ཁྲོམ་འདི་སྤྱི་ལོ་2022ལུ་གནས་སྐབས་ཀྱི་ས་གོ་ནང་ལུ་སྤོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུབ་ཁྱིམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་ཡིག་ཆ་རྫུན་མ་བཟོ་ཡོད་པའི་གནད་དོན་གྱི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་སྟེ་ཡོདཔ་ད་ཏེ་རྩོད་གཞི་དེ་ནང་ཐིམ་ཕུག་གི་ཏེ་པར་སྐྲུན་ཁང་ཅིག་འབྲེལ་བ་ཡོདཔ་ཨིན་པས། ཏེ་ ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་པར་སྐྲུན་ཁང་འདི་གིས་ཕྱི་རྒྱལ་ལས་ཕར་ཏེ་འགྱོ་མི་དག་པ་ཅིག་ལུ་ཏེ་བཅོལ་ཐམ་ཚུ་བཟོ་ནི་གི་ཡིག་ཆ་རྫུན་མ་བཟོ་ཡོད་པའི་གི་ཉེས་འཛུགས་བཀལ་ཏེ་ཡོདཔ་ཨིན་པས། ཏེ་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྱི་ཟླ་འདི་གི་སྤྱི་ཚེས་3ལུ་ལྷོད་ནུག། ཁྲིམས་སྲུང་འགག་སྡེ་གིས་བཀོད་མི་ནང་ཏེ་པར་སྐྲུན་གྱི་ཇོ་བདག་འདི་གིས་ཐེའུ་རྫུན་མ་ཚུ་ལག་ལེན་འཐབ་སྟེ་སྦེ་གཉེན་ཐམ་དང་དངུལ་འབྲེལ་གྱི་རྩིས་ཁྲ་དེ་ལས་ས་ཡིག་དང་ཏེ་ལག་ཁྱེར་ཚུ་བརྩིས་ཏེ་སྦེ་བཅོལ་ཐམ་གྱི་དོན་ལས་དགོ་མི་ཡིག་ཆ་བརྒྱ་ཆ་99དེ་ཅིག་ར་ཏེ་རྫུན་མ་བཟོ་སྟེ་འདུག་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་རྩོད་གཞི་དེ་གི་སྐོར་ལས་མི་ཚུ་བློ་སླབ་ས་གོ་བའི་གི་ཤུལ་ལུ་ཧ་གོ་སྟེ་ཡོདཔ་ཨིན་པས། ཏེ་དེ་ལས་ཁྲིམས་སྲུང་ཡིག་ཚང་གིས་ཏེ་ལོ་རྒྱུས་འདི་ཚུ་བདེན་དཔྱད་འབད་བའི་གི་ཤུལ་ལུ་སྐྱེས་ལོ་46ནང་འབད་མི་ཏེ་པར་སྐྲུན་ཁང་གི་ཇོ་བདག་འདི་ན་ཧིང་སྤྱི་ཟླ་10པའི་ནང་ལུ་བཟུང་ནུག། ཏེ་ད་རེས་པར་སྐྲུན་ཁང་གི་ཇོ་བདག་འདི་ཁྲིམས་སྲུང་འགག་པའི་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ཁྲོམ་ཁར་སྡོད་མི་དང་ཏེ་ཞི་གཡོགཔ་ཚུ་ལུ་ལོ་དག་པ་ཅིག་གི་ཧེ་མ་ལུ་ཏེ་འདོད་ཆུང་མ་ལངམ་པའི་གི་དཀའ་ངལ་ཐོན་ཏེ་སྡོད་ནུག། ཨིན་རུང་ཏེ་ད་རེས་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་མ་བཙུགས་པར་ཡོདཔ་ལས་ཁྲོམ་འདི་ཁར་ཡོད་པའི་ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་ཁང་གླ་ཁར་སྡོད་མི་མེདཔ་ལས་སྐྱིན་འགྲུལ་བཏབ་ནི་འདི་ཏེ་ལཱ་ཁག་བཏངམ་མས་ཟེར་ཨིན་པས། ཏེ་ཁོང་ལ་ལུ་ཅིག་གིས་ཁང་གླ་ཚུ་ཕབ་སྟེ་ཡོད་རུང་ཏེ་ཁང་གླ་ཁར་སྡོད་མི་ཐོབ་ནི་འདི་ལཱ་ཁག་བཏང་སྟེ་འདུག། ས་ཆའི་ཇོ་བདག་ཚུ་གིས་ཁོ་ལོང་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་ལས་བརྟེན་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་བསྐྱེད་དེ་ཁྱིམ་ཚུ་རྐྱབ་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཁྱིམ་ཚུ་རྐྱབ་ནི་གི་དོན་ལས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ཡི་ཟེར་ཨིན་མས། ད་རུང་ཁོང་ཆ་ཁྱབ་དང་འཁྲིལཝ་ད་ཧེ་མ་ལས་འགུལ་ནང་ལཱ་འབད་མི་ཚུ་སྡོད་པའི་སྐབས་ད་རིམ་བཞིན་དུ་སྐྱིན་འགྲུལ་ཚུ་ལོག་བཏབ་ནི་ནང་དཀའ་ངལ་མ་སྡོད་ཟེར་བཤད་ཅི། ཏེ་ཁྲོམ་སྡེ་འཐུས་མི་གིས་སླབ་མི་ནང་ད་རེས་བཀྲ་ཤིས་གཡང་རྩེ་ཁྲོམ་ཁར་ཁྱིམ་བརྒྱ་མ་ལངམ་ཅིག་ཡོདཔ་སྦེ་ཨིན་མས། ཐང་སྦེ་ར་ཞུ་བ་ཅིན་ཁྱིམ་ནང་མི་སྡོད་པའི་མེད་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ཁོ་ལོང་ཆུ་གློག་མེ་ལས་འཛིན་སྡོད་པའི་སྒང་ལས་འདི་ཁྱིམ་ནང་ཁྱིམ་སྡོད་པའི་སྟོངམ་སྦེ་ལུས་ནི་མས་ལགས། ཏེ་ད་རེས་ནངས་པ་འབདཝ་ད་ལུ་ཁྱིམ་མངམ་ར་སྟོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོན་བཏབ་མ་ཚུགས་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་NHDCL གིས་ཕར་ཁྱིམ་རྐྱབ་མས་པ་ལགས། ཏེ་ཨ་ནི་རྐྱབ་ས་མཐོངམ་ད་འདི་ང་ར་ཚ་གྱང་ཡང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ཁྱིམ་རྐྱབ་ཚར་བའི་སྒང་ལས་འདི་ད་ལྟོ་ཁང་གླ་སྦེ་སྤྲོད་པའི་མི་འདི་ཚུ་ཡང་ཕར་ཤིཕ་འབད་མི་འགྱོ་ག་ཟེར། ཏེ་ཨ་ནི་འགྱོཝ་ད་ང་ལོན་ག་དེ་སྦེ་བཏབ་ཚུགས་ག་ཟེར་མནོ་སྦེ་ཨ་ནི། ཕའི་མང་པོ་ར་སྟོང་པ་རིན་འཇོག་མ་ཀ་མི་ཨ་ཧ་གོ་མ། མི་ཚུ་ཁྱིམ་ནང་ལས་འཐོན་འགྱོ་དོ་ཡོདཔ་ལས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་སྟེ་ཡོད། ཏེ་ཁང་གླ་ཚུ་ཡང་ཧེ་མ་དངུལ་ཀྲམ་10000འབད་ས་ལས་5000ལུ་དང་14000འབད་མི་ཚུ་7000ལུ་མར་ཕབ་འབད་དེ་ཡོད། ཨིན་རུང་ཁང་གླ་ཁར་སྡོད་མི་མིན་འདུག། དེ་གིས་སྦེ་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ནི་ནང་ལཱ་ཁག་བཏངམ་མས། བི་ལི་ཁེ་བ་ག་ནེ་ཏང་ག་ཤེག་པ་མོ་ཉ་དེ་ཀ་ལོན་བཏབ་མི་མ་པར་ལང་མ་ལ་ལ། དེ་གིས་སྦེ་ཁྱིམ་གྱི་ཇོ་བདག་ལ་ལུ་ཅིག་གིས་སྐྱིན་འགྲུལ་ཚུ་གཞན་མི་ཐོན་ཁུངས་ཚུ་ནང་ལས་ཐོབ་མི་འོང་འབབ་ཚུ་གིས་སྦེ་བཏབ་དོ་ཡོདཔ་མ་ཚད་ལ་ལུ་ཅིག་གིས་ཁང་མིག་ཚུ་ཡང་བཙོང་ནི་འགོ་བཙུགས་ཏེ་འདུག། ཨིན་རུང་དངུལ་ཁང་གི་འགོ་དཔོན་ཚུ་དང་འཁྲིལཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་ཚུ་དུས་ཚོད་ཁར་མ་བཏབ་མི་མེད་ཟེར་བཤད་ཅི། ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་ད་རེས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཁྲོམ་འདི་ནང་སྡོད་ཁྱིམ་ཚུ་རྐྱབ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། དེ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་སྡོད་ཁྱིམ་ཚུ་རྐྱབ་མི་དེ་ཡང་འོང་འབབ་བར་མ་དང་ཆུང་བ་འབད་མི་ཚུ་གིས་ཁང་གླ་མཐོ་སུ་སྦེ་སྤྲོད་མི་ཚུགས་དོ་ཡོདཔ་ལས་ཁོང་ཆ་ཁྱབ་ཀྱི་དོན་ལུ་ཨིན་ཟེར་བཤད་ཅི། ད་རུང་ལས་འཛིན་དེ་དང་འཁྲིལཝ་ད་འོང་འབབ་བར་མ་དང་ཆུང་བ་གི་དབྱེ་ཁག་ནང་ག་དང་ག་ར་ཚུད་འོང་ག་ཐད་ཁར་ཁྱད་རིག་སྡེ་ཚན་ཅིག་གིས་ཞིབ་འཚོལ་འབད་བའི་སྒང་ར་ཡོདཔ་ལས་ད་རེས་ཐག་མ་བཅད་པར་ཡོདཔ་སྦེ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཤད་མི་ནང་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་ནི་གི་དོན་ལས་ད་རེས་མ་དངུལ་ལུ་སྒུག་པའི་སྒང་ར་ཡོད་ཟེར་ཨིན་མས། ཨིན་རུང་ཡིག་ཚང་དང་འཁྲིལཝ་ད་ལས་འགུལ་གྱི་ལཱ་ཚུ་དུས་ཅི་ར་ལོག་འགོ་བཙུགས་ཚུགས་པའི་རེ་བ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་རྟ་སྡིངས་རྒེད་འོག་སྤང་གཞིས་འོག་མ་དང་ཏེ་སྤང་གཞིས་གོང་མ་གཡུས་ཚན་ཚུ་ནང་ལུ་ཏེ་འཐུང་ཆུ་མ་ལང་པའི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་པས། ཏེ་གཡུས་ཚན་འདི་ཚུ་ནང་ལུ་སྡོད་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཐོན་ཏེ་ཏེ་ལོ་ཧ་ལམ་ཅིག་འགྱོ་དོ་ཡོདཔ་ཨིན་མས། སྤང་གཞིས་གཡུས་ཁའི་མི་ཚུ་དུས་རྒྱུན་དུ་ར་ཆུའི་དཀའ་ལས་ཚུ་ནང་ལས་ཆུ་འོང་པའི་རེ་བ་བསྐྱེད་དོ་ཡོད་རུང་ཆུ་བཀྲམ་སྤེལ་མེད་པར་ད་རེས་འབདཝ་ད་དུས་ཚོད་ཧ་ལམ་ཅིག་འགྱོ་དོ་ཡོདཔ་ཨིན་མས། अब छेउमा खोला नाला छैन, टाढो। ང་བཅས་ཀྱི་ཆུའི་རྐ་འདི་ཐག་རིང་ས་ཅིག་ཁར་འབདཝ་ལས་གནམ་བྱཱར་གྱི་དུས་ཚོད་ཁར་སྟབས་མ་བདེཝ་སྦོམ་སྦེ་ཐོནམ་མས། དེ་སྒང་ཆུ་དུང་ཚུ་འབད་འགྱོ་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ནི་ཡོད། ཏེ་མི་ཚུ་གིས་ཆུ་དུང་ཚུ་བཅོ་ནི་གི་དོན་ལས་བདུན་ཕྲག་གཅིག་དང་གཉིས་དེ་རེ་འགོར་དོ་ཡོདཔ་ལས་ལཱ་ཁག་བཏངམ་མས། त्यहाँबाट फेरि पानी ब्लक हुन्छ। ཏེ་ཆུ་མེད་པའི་སྒང་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འཕྲལ་ཁམས་ཅིག་ཁར་བྱ་སྐྱེལ་འབད་མི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ནང་ལུ་ཡང་སྟབས་མ་བདེཝ་ཐོན་ཏེ་འདུག། ད་རེས་སློབ་གྲྭ་འདི་ནང་སློབ་ཕྲུག་650ཡོདཔ་ཨིན་པས། पानीको चाहिँ पहिलादेखि दुःख दुःख भएर। ཆུ་མ་ལང་པའི་དཀའ་ངལ་ཐོན་ཏེ་ད་རེས་འབདཝ་ད་ལོ་ཧ་ལམ་ཅིག་འགྱོ་དོ། ད་རེས་ཆུ་འདི་ནཱ་གིས་ཟེར་སའི་རྐ་ཁ་ལས་ཐོན་ཏེ་ཡོདཔ་ལས་རྐ་འདི་ཡང་ས་ཐག་རིང་ས་ཅིག་ཁར་ཨིན། དེ་གིས་སྦེ་སྟབས་མ་བདེཝ་ཐོན་པའི་སྐབས་ སྤྱི་ཡི་ཀ་ཁ་ལྷོད་ལྷོད་བདུན་ཕྲག་སྦེ་འགོར་ནི་ཡོད། ཆུ་མེད་པའི་སྒང་ལས་སློབ་ཕྲུག་དང་ལས་བྱེདཔ་ག་ར་ལུ་སྟབས་མ་བདེཝ་ཐོནམ་མས། स्कुलै पुरै दुःख छ ल। ཏེ་མི་ལ་ལུ་ཅིག་གིས་ཐབས་ལམ་སོ་སོ་ཅིག་སྦེ་ཆུ་དུང་ཚུ་ཁོང་ར་གིས་ཉོ་སྟེ་ཆུ་འདི་གཙང་ཆུ་ནང་ལས་འཐེན་ཏེ་ཡོད་རུང་ཆུའི་རྐ་ཚུ་སྐམ་དོ་ཡོདཔ་མ་ཚད་མི་རློབས་ཡར་སེང་འགྱོ་མི་དང་འབྲེལ་ཡུན་བརྟན་སྦེ་གནས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། 2 साल भयो। ང་བཅས་ཀྱིས་ཆུ་དུང་ཚུ་ཉོ་སྟེ་ཉེ་འདབས་ཀྱི་རྐ་ཚུ་ནང་ལས་ཆུ་འཐེན་ཏེ་ལོ་གཉིས་དེ་ཅིག་འགྱོ་དོ། དེ་གི་དོན་ལུ་འགྲོ་སོང་དངུལ་ཀྲམ་སྟོང་ཕྲག་18་དེ་ཅིག་བཏང་ཡི། चाहिँ 18,000 को गऱ्यो। यहीँ पर पानी तार्को हजुर हाम्रो। त्यहाँको पानी तानेर अहिलेसम्म अलि ང་གིས་ཆུ་འདི་ཉེ་འདབས་ཀྱི་རྐ་ཁ་ལས་བཏོན་ཏེ་ཡོད་རུང་ངེའི་བཟའ་ཚང་ལུ་ཡང་ལང་ཚུགས་པ་ལུ་ཡང་ལཱ་ཁག་བཏང་དོ་ཡོདཔ་ལས་གཞན་མི་ལུ་འདི་ལང་ར་མི་ལང་། ཁྱིམ་གྱི་སྒོ་ཁར་ཡོད་པའི་ཀ་ལི་ཚུ་ནང་ཆུ་འོང་ནི་འདི་དཀོན་སུ་ཅིག་ཨིན། ཀ་ལི་ཚུ་ནང་ཆུ་འོང་ནི་མེད་པར་བདུན་ཕྲག་སྦེ་ལུས་ནི་ཡོད། आउँदै आउँदैन, 2 दिन आयो, एक हप्ता आउँदैन। ད་ཐེངས་རྒེད་འོག་བདག་སྐྱོང་དང་འཁྲིལཝ་ད་ཆུ་མ་ལང་པའི་དཀའ་ངལ་འདི་སྤང་ཞིང་གཡུས་ཚན་རྐྱངམ་ཅིག་མེན་པར་མཁན་པ་སྒང་སྤང་ཞིང་སྤྱི་འོག་ནང་ལུ་ཡོད་པའི་ཧ་ལམ་གཡུས་ཚན་ག་རའི་ནང་ཐོན་ཏེ་ཡོད་ཟེར་བཤད་ཅི། ད་རུང་ཡིག་ཚང་འདི་གིས་བཀོད་མི་ནང་ཆུའི་རྐ་ཉམས་འགྱོ་མི་དང་འཕྲལ་འཕྲལ་ར་ས་རུད་ལས་བརྟེན་ཆུ་དུང་ཚུ་མེདཔ་བཏང་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། དེ་མ་ཚད་གཡུས་ཚན་ལེ་ཤ་ཅིག་ར་སྤོག་ཏོ་དང་སྒང་སྟེང་གུ་ལས་ཕར་ཆགས་ཏེ་ཡོདཔ་ལས་ཆུ་བཀལ་ནི་ནང་ལཱ་ཁག་བཏང་སྟེ་འདུག། ཨིན་རུང་དཀའ་ངལ་འདི་སེལ་ནི་གི་དོན་ལས་རྒེད་འོག་ཡིག་ཚང་གིས་དངུལ་ཀྲམ་འབུམ་ལྔ་བགོ་བཀྲམ་འབད་དེ་ཡོདཔ་ལས་ཆུའི་རྐ་གསརཔ་ཚུ་འཚོལ་ཏེ་འཕྲུལ་ཆས་པམཔ་ཚུ་ལག་ལེན་འཐབ་སྟེ་ཆུ་བཀྲམ་ནི་གི་ལཱ་འགོ་ཡོདཔ་ཨིན་མས། དེ་གིས་མ་དོ་བར་རྒེད་འོག་བདག་སྐྱོང་གིས་ལོ་ལྔའི་འཆར་གཞི་13པའི་ནང་ཆུའི་དམིགས་བསལ་གྱི་ལས་རིམ་ལུ་ཡང་ཞུ་བ་འབད་དེ་ཡོདཔ་ཨིན་མས། ད་རེས་མཁན་པ་སྒང་སྤང་ཞིང་སྤྱི་འོག་ནང་ལུ་ཁྱིམ་གུང་པ་340དེ་ཅིག་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་སེང་གེ་ཐང་རྒེད་འོག་གི་མི་སེར་ཚུ་གིས་ཏེ་ད་རེས་སོ་ཁ་གི་ཨེ་མ་གི་ལཱ་ཚུ་འབད་དོ་ཡོདཔ་ད་ཏེ་ད་རེས་མི་ཚུ་གིས་ཏེ་ས་གཞི་ཨེ་ཀར་140དེ་ཅིག་གི་ནང་ལུ་ཨེ་མ་གི་ལཱ་ཚུ་འབད་དེ་འདུག། མ་གཞི་ཨ་རྟག་འབད་བ་ཅིན་ཏེ་ཁོང་ཆ་ཁྱབ་ཀྱིས་ས་གཞི་དེ་ཚུ་གི་ནང་ལུ་ཏེ་གཞན་མི་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ད་རེས་ཁོང་གིས་སོ་ཁའི་ཨེ་མ་གི་ལཱ་འབད་ནི་ལུ་ཏེ་གཙོ་རིམ་བཟུང་མི་དེ་གཞན་མི་ཚོད་བསྲེ་ལུ་བརྟེན་པའི་འོང་འབབ་དེ་ཏེ་མར་ཕབ་འགྱོ་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རེས་བཀྲ་ཤིས་ཐང་སྤྱི་འོག་གི་ཨ་རིང་ཚུ་ནང་ལས་ཕར་ཨེ་མ་ཚུ་རྒུདཔ་ཤོར་གྱི་སྤུ་དེ་ཡོདཔ་སྦེ་མཐོང་ཚུགས་ཏེ་ཡོདཔ་ད་ད་རེས་མི་ཚུ་གིས་ཨེ་མའི་ལྕངམ་ཚུ་བཙུགས་ཚར་ཏེ་ཆུ་བླུག་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཨེ་མ་ཚུ་ཡང་སྤྱི་ཟླ་གསུམ་པ་འགོ་ཆ་ལས་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྤྱི་ལོ་2021ལུ་མི་སེར་དག་པ་ཅིག་གིས་ཨེ་མ་གི་ལཱ་འདི་མོ་བཏབ་བཟུམ་ཅིག་སྦེ་འབད་དེ་ཡོདཔ་ད་དེ་སྒང་ཨེ་མའི་གོང་ཡང་ལེགས་ཤོམ་སྦེ་ཐོབ་ནུག། ཨིན་རུང་ད་རེས་འབད་བའི་སྒང་ལས་ཁྱིམ་གུང་པ་95དེ་ཅིག་གིས་ཨེ་མ་འདི་ཚོང་འབྲེལ་གྱི་དོན་ལས་ལཱ་འབད་ནི་གི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། ཐེངས་རེ་སྐབས་འདི་ཨ་ནི་པ་རའིསི་ཧའི་འགྱོ་མི་དེ་ལས་ཨ་ནི་འབད་ནི་འདི་གིས་ཨེ་མ་འདི་ཨ་ནི་མངམ་སྦེ་ཨ་ནི་ག་ར་གིས་ལཱ་འབདཝ་ད་ཨེ་མ་གི་དེ་ལས་སོ་སོ་འདི་ཨ་ནེམ་ཅིག་འབད་ནི་མིན་འདུག། ད་རེས་ནངས་པ་འདི་ན་ཧིང་འབད་བ་ཅིན་ཨ་ཙི་ལེསི་སྦེ་40དེ་ཅིག་དེ་ལས་འདི་དེ་ཚེ་འབད་བ་ཅིན་འདི་རེཊ་འདི་མངམ་སྦེ་60་70་ཌེ་སི་མལ་དེ་ཅིག་ལགས། खोर्सानी चाहिँ अब ཧེ་མ་འགོ་དང་པ་ཨེ་མའི་ལཱ་འདི་འབད་བའི་སྐབས་ཨེ་མ་ཀེ་ཇི་གང་ལུ་དངུལ་ཀྲམ་300དང་400དེ་རེ་ཐོབ་ཅི། ཨིན་རུང་འབྲས་ཀྱིས་སྦེ་ཨེ་མའི་གོང་འདི་མར་ཕབ་སོང་སྟེ་འབད་རུང་ང་བཅས་ཀྱིས་དངུལ་ཀྲམ་100རེ་དེ་རེ་ཐོབ་ཅི། 100 भयो। ཏེ་ཨ་རྟག་འབད་བ་ཅིན་མི་སེར་སོ་ནམ་གྱི་ལཱ་འབད་མི་མང་ཤོས་ཅིག་གིས་ར་འོང་འབབ་ཀྱི་དོན་ལུ་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་དོ་ཡོདཔ་ཨིན། ཨིན་རུང་ནད་ཡམས་ཐོན་པའི་ཤུལ་ཚོད་བསྲེ་ཚུ་བཙོང་མ་ཚུགསཔ་མ་ཚད་ཚོད་བསྲེ་ལུ་བརྟེན་པའི་འོང་འབབ་འདི་ཡང་མར་ཕབ་སོང་ཡི་ཟེར་བཤད་ཅི། དེ་གིས་སྦེ་ད་རེས་ཨེ་མ་གི་ལཱ་རྒྱ་སྦོམ་སྦེ་འབད་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཨ་ནི་མེ་ཏོག་ཀོ་པི་དང་དེ་ལས་དར་མ་ཀོ་པི་དེ་ལས་ཨ་ནི་སོ་སོ་ཀོ་པི་འདི་ཚུ་ཧེང་ཆེ་འདི་ཚུ་སོ་སོ་སོ་བཙུགས་ནི་ཨིན་པས། ཏེ་ནཱ་ལས་བཙོང་མ་ཚུགས་པར་ཏེ་བཙོང་རུང་ར་གོང་ཐོབ་མ་ཚུགས་པར་དེ་སྦེ་ལུས་ལགས། ཏེ་ད་ལྟོ་འབད་བ་ཅིན་ལོ་གསུམ་ཡར་སོང་ལས་ཨེ་མ་སྦོམ་བཙུགས་ཏེ། बेसी भनेको 30 रुपियाँ। ཚོད་བསྲེ་ཉོ་བར་འོང་མི་ཚུ་གིས་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧེང་སེ་དང་གཞན་མི་ཚོད་བསྲེ་ཚུ་གིས་དངུལ་ཀྲམ་30དེ་རེ་ལས་བརྒལ་སྤྲོད་མི་བཏུབ་པས། དེ་གིས་སྦེ་ད་རེས་ང་བཅས་ཀྱི་ཚོད་བསྲེ་ཚུ་ང་བཅས་ར་བཟའ་ནི་ལངམ་ཅིག་གི་ལཱ་འབད་ནི་མེད། खाने अलिअलि रोप्यो। ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་འབད་བ་ཅིན་ཧེ་མའི་ལོ་དག་པ་ཅིག་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧེང་སེ་དང་རླངས་འབད་དང་བཟུམ་གྱི་ཚོད་བསྲེ་གི་ཐོན་ཤུགས་འདི་ལོག་ལྟབ་ཀྱིས་མར་ཕབ་སོང་ཡི་ཟེར་བཤད་ཅི། ཨིན་རུང་ཁོང་གི་ཧོངས་ལས་ཚོད་བསྲེ་གི་ལཱ་འདི་འཕྲོ་མཐུད་དེ་ར་འབད་དགོ་པའི་ཨུ་ཚུགས་བསྐྱེད་དོ་ཟེར་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྲི་ཊིཤ་གི་མི་མང་གསོ་བའི་དུས་དེབ་ནང་ལུ་པར་སྐྲུན་འབད་མི་སྙན་ཞུ་དང་འཁྲིལཝ་ད་ཏེ་ཡོངས་འབྲེལ་ནང་རྩེདམོ་རྩེ་མི་དེ་གིས་ཏེ་མ་འོངས་པའི་ནང་རྣམ་ཅོ་མ་གོ་ཐོན་ནི་གི་ཉེན་ཁ་ཡོདཔ་ཨིན་པས། ཏེ་སྙན་ཞུ་དེ་དང་འཁྲིལ་བ་ཅིན་ཏེ་ཡོངས་འབྲེལ་གྱི་རྩེདམོ་ཚུ་གིས་རྩེ་བའི་གི་སྐབས་ལུ་ཏེ་སྐད་དང་སྒྲ་གི་ཤུགས་ཚད་ཚུ་ཡར་དང་མར་འགྱོ་མི་ལུ་བརྟེན་ཏེ་རྣམ་ཅོ་ལུ་ཐོ་ཕོག་སྲིད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་རྩེདམོ་རྩེ་མི་ཚུ་གིས་སྒྲ་གི་ཤུགས་ཚད་ཚུ་གནས་ཚད་དང་ལྡནམ་སྦེ་མ་བཞག་པར་ཡོངས་འབྲེལ་གྱི་རྩེདམོ་ཚུ་དུས་ཡུན་རིངམོ་སྦེ་རྩེད་དོ་ཡོདཔ་ཨིན་མས། དེ་གིས་སྦེ་མ་འོངས་པའི་ནང་རྣམ་ཅོ་མ་གོ་འགྱོ་ནི་གི་ཉེན་ཁ་ཡོདཔ་ད་སྙན་ཞུ་འདི་གི་དོན་ལས་མི་སྟོང་ཕྲག་50་ལྷགཔ་ཅིག་འབྲེལ་བ་ཡོད་མི་ཞིབ་འཇུག་ཁག་14་བསྐྱར་ཞིབ་འབད་ནུག། མ་གཞི་ཡོངས་འབྲེལ་གྱི་རྩེདམོ་རྩེ་མི་ཚུ་གིས་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་རྩེདམོ་ཚུ་སྐད་ཆུང་ཀུ་སྦེ་བཟོ་སྟེ་རྩེ་རུང་ཞིབ་འཇུག་དང་འཁྲིལ་བ་ཅིན་སྐད་སྦོམ་སྦེ་བཟོ་སྟེ་དུས་ཡུན་རིང་སུ་ཅིག་སྦེ་རྩེ་བ་ཅིན་ཉེན་ཁ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་མི་ཚུ་གིས་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་40་གི་རིང་སྒྲ་གི་ཤུགས་ཚད་ཌེ་སི་བེལ་80་ཚུན་ཉན་དགོ་ཟེར་ཨིན་མས། ད་རུང་ཚོགས་པའི་ལམ་སྟོན་ནང་མི་ཚུ་གིས་སྒྲ་གི་ཤུགས་ཚད་ཌེ་སི་བེལ་90་ཚུན་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་4་ལས་ལྷག་སྟེ་དང་ཌེ་སི་བེལ་95་ཨིན་པ་ཅིན་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་གཅིག་དང་སྐར་མ་15་ལས་ཉན་ནི་མི་འོང་ཟེར་བཀོད་དེ་འདུག། དེ་ལས་ཨ་ལུ་ཚུ་གིས་འབད་བ་ཅིན་སྒྲའི་ཤུགས་ཚད་འདི་དེ་བ་ཡང་ཆུང་ཀུ་སྦེ་ཉན་དགོ་ཟེར་ཨིན་མས། ཏེ་ཞིབ་འཇུག་འདི་གིས་མི་ཚུ་ལུ་ཡོངས་འབྲེལ་གྱི་རྩེདམོ་ཚུ་ལས་བརྟེན་ཉེན་ཁ་ཚུ་ཡོད་མི་གི་སྐོར་ལས་ཤེས་ཡོན་དང་གོ་བརྡ་ཚུ་སྤེལ་ཏེ་ཐབས་ལམ་མ་འདྲཝ་ཚུ་སྟོན་ནི་ནང་གཙོ་རིམ་བཟུང་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དར་དཀར་ན་རྫོང་ཁག་ལྷ་མི་རྫིང་ཁ་གི་མི་ཚུ་ཏེ་ས་གནས་ས་གོ་འཆར་གཞི་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་ཐད་ཁར་མགུ་འཐོམས་ཏེ་ཡོདཔ་ཨིན་མས། ད་རེས་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་མ་བཙུགས་པར་ཡོདཔ་ལས་བཀྲ་ཤིས་གཡང་རྩེ་ཁྲོམ་ཁར་ཡོད་པའི་ཁྱིམ་གྱི་ཇོ་བདག་ཚུ་ཁང་གླ་ཁར་སྡོད་མི་མེད་པའི་དཀའ་ངལ་ཐོན་ཏེ་འདུག། ཞིབ་འཇུག་དང་འཁྲིལཝ་ད་ཡོངས་འབྲེལ་གྱི་རྩེདམོ་ཚུ་རྩེ་མི་དེ་གིས་ཏེ་མ་འོངས་པའི་ནང་ལུ་རྣམ་ཅོ་མ་གོ་ཐལ་ནི་གི་ཉེན་ཁ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ནུབ་དང་བྱང་ཏེ་དེ་ལས་དབུས་ཕྱོགས་ཀྱི་ཏེ་ལ་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཕྱི་རུ་ཁམས་ཅིག་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12་པའི་ཚེས་13་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་དེ་ལས་ས་དང་བ་དན་ཡང་ཡོདཔ་ལས་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་12་པའི་ཚེས་14་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་པའི་ཁར་ཉི་ནག་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དམག་དཔོན་གསརཔ་བསྐོ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་5་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གླང་ཇོ་ཕ་ཁ་ལུ་ཡོད་པའི་དགའ་སྐྱིད་ཁང་བཟང་མགྲོན་ཁྱིམ་ནང་ལུ་ཚོང་བཙུགས་ནི་དང་མཛོད་ཁང་སྦེ་བཞག་ནིའི་དོན་ལུ་ཁང་མིག་གླ་ཁར་བཏང་དོ་ཡོདཔ་ད་ས་གོ་འདི་ཡང་གུ་ཡངས་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་ཡོདཔ་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ 1769133 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་རྒྱལ་པོ་ཤིང་རྩེ་ཆུ་ཚོགས་པ་གིས་གསལ་བསྒྲགས་འབད་མི་ནང་རྒྱལ་པོ་ཤིང་གི་ལོ་ལྟར་རྩེ་ཆུ་འདི་སྤྱི་ཟླ་གཉིས་པའི་སྤྱི་ཚེས་5་ལས་7་ཚུན་རྒྱལ་པོ་ཤིང་ཟངས་མདོག་དཔལ་རི་ལྷ་ཁང་ནང་སྦེ་མཇལ་ཁ་གནང་ནི་ཟེར་ཨིན་མས། དེ་འབདཝ་ལས་ཚེས་བཅུའི་སྐབས་ཚོང་རྐྱབ་ནི་དང་ཟ་ཁང་བཙུགས་ནི་དང་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་བཅུའི་ཉིནམ་མཇུག་ལུ་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཨིནམ་ད་འདོད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17836128དང་17284262ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་ཕྱྭ་གླིང་རྒེད་འོག་བདེ་ཆེན་ཆོས་གླིང་ལྷ་ཁང་ནང་ལོ་གསུམ་གྱི་བར་ན་ཚར་རེ་གནང་སྲོལ་ཡོད་པའི་མཁའ་འགྲོ་སྐོང་བཤགས་དེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་མི་ནད་ཕྱུགས་ནད་ལ་སོགས་པ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་12པའི་ཚེས་15ལས་19 སྤྱི་ཟླ་དང་པའི་སྤྱི་ཚེས་25ལས་29ཚུན་མཆོག་སྤྲུལ་དབང་ཐང་རིན་པོ་ཆེ་མཆོག་གི་དབུ་བཞུགས་ཐོག་ཙ་ཀ་གླིང་བསམ་གཏན་ཆོས་གླིང་སྒོམ་སྡེའི་བླ་སློབ་ཡོངས་ཀྱིས་པད་གླིང་བྱིན་ཅན་གྱི་གར་འཆམ་དང་བཀའ་བརྒྱད་གཏོར་བཟློག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་དེ་རང་ཟླ་12པའི་ཚེས་20ལས་23 སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་འདུན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་17694628 དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་ཆོས་སྡེ་ལུ་གནང་བའི་བསྒང་ཡོད་མི་ཕུར་པའི་སྒྲུབ་ཆེན་འདི་སྤྱི་ཟླ་དང་པའི་གི་སྤྱི་ཚེས་23གྱི་དྲོ་པ་དངོས་གྲུབ་བླང་བའི་གི་དབང་དང་སྦྱིན་སྲེག་ཚུ་གནང་སྟེ་གིས་སྦེ་གྲོལ་གནང་ནི་དང་སྤྱི་ཚེས་25ལས་28ཚུན་ཚེས་བཅུ་ཉིནམ་བཞི་གི་རིང་པད་གླིང་གིང་གསུམ་དང་བར་དོ་དམག་འཆམ་གུ་རུ་མཚན་བརྒྱད་དེ་ལས་ཨ་ལྕེ་ལྷ་མོའི་གི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་འདོད་ཅན་ཡོངས་ཀྱིས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་19 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055 དང་17113756 དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9195317296་ཀླད་ཀོར་3་དང་སྨན་བྱིན་མི་དང་གཅིག་ཁར་919523244358་དང་དེ་ལས་སྨན་གཡོགམ་དང་གཅིག་ཁར་91993446་ཀླད་ཀོར་23་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། Andas bungchu. Apple ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ཏེ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད་ཨ་ནི་ཏེ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་ཨིན། གཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། བྷུ་ཊཱན། ཀེམ་བོ་ཌི་ཡ། ལའོ། ཨིན་ཌོ་ནེ་ཤི་ཡ། ཀིར་གིས་ཐཱན། མོང་གོ་ལི་ཡ། མི་ཡན་མར། ནེ་པཱལ། ཕི་ལི་པིནསི། ཤྲི་ལང་ཀ། ཐའི་ལེནཌ། ཨུ་ཛི་བེ་ཀི་སི་ཐཱན། ཝི་ཡེཊ་ནམ་དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། གཞི་ཚོགས་འདི་སྤྱི་ལོ་2009ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016ཨིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་གཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡངས་དྲགས་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་སྤུས་ཚད་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་བདེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ལས་འགུལ་འདི་གིས་གེ་ཛ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ཚུགས་ནི་ཨིན་མས། འདི་གི་འཕྲོ་མཐུད་དེ་ལས་འགུལ་འདི་གིས་སོ་ནམ་གྱི་སོན་རིགས་ཡར་དྲག་གཏང་ཐབས་ཀྱི་ཆ་ཤས་གཅིག་འདི་ནད་འབུབ་མེད་པའི་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། འདི་ཡང་ཆུ་ཐོན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་གཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་ཁོང་ང་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་རུང་ཏེ་ད་ཨ་ཕ་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱི་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱི་ཨ་ནི་ཨེརོ་པོ་ནིག་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། འདི་གི་རེ་བ་འདི་ས་གཞི་འདི་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མ་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨ་ཕ་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་སྦེ་ལྕངམ་གྱི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨ་ཕ་སི་གི་ཧོངས་ལས་ཊེཀ་ནི་ཀལ་སཔོརཊ་ལགས། ད་གིརིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེན་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེན་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨ་ཕ་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱི་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་ Participatory Variety Evaluation or Selection ཟེར་སླབ་འོང་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་འདི་ལེགས་པས་ག་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤཱལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གི་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གི་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨ་ཕ་སི་གི་རྒྱབ་སྐྱོར་གྱི་ཐོག་ལས་through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་ཀྱི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་100་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། འདི་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིགས་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིགས་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨ་ཕ་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨ་ཕ་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྤྲོད་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུཔ་མ་འདྲཝ་ཚུ་ཨིན། ས་གཞིའི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོང་རུང་འབྲས་བུ་ཚོགས་ནི་རནམ་ད་ནད་དང་འབུཔ་གིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུཔ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་ཀྱི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་བྱཱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུཔ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་བལྟ་དོ་ཞུ་ནི་ལགས། སྔོན་ལུ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝོརམ་སླབ་མི་མེ་སོན་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་ཀྱིས་སྦེ་ད་ཨ་ནི་འབུཔ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ལགས། ད་ཨརམ་ཝོརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་བལྟ་དོ་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་བལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་བཏུབ་པ་ཅིན་བྱ་ནི་ག་ཨ་ནི་གིས་སྦེ་འབད་དོ་ཟེར་ཞུ་ནི་ལགས། མཉམ་འབྲེལ་མཐུད་འབྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུཔ་གི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུཔ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་མཐུན་རྐྱེན་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་མཐུན་རྐྱེན་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་མཐུན་རྐྱེན་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་མཐུན་རྐྱེན་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་མཐུན་རྐྱེན་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚེར་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡུན་བརྟན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཊེ་ནིང་ག་ཅི་སྐོར་ལས་བྱིན་ལགས་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ཞུ་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་ཡི་ལགས་པ་ཅིན་འདི་ཅ་ཆས་ཅིག་ཚུ་ག་དེ་སྦེ་བཏོན་ནི་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་སྦེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་དེ་ཆེཝ་ཨིན་ན། ཁོང་ཚུ་ག་ཅི་འབད་དགོཔ་ཨིན་ན། ང་བཅས་ཀྱིས་པྲོ་ཌག་ཤཱན་འདི་བཏོན་ལགས། ཨ་ནི་པི་ཀལ་འདི་བཏོན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ཞུ་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་བཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་ཐོན་སྐྱེད་དེ་ལས་སྒོ་ནོར་གྱི་ཐོན་སྐྱེད་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེ་ནང་དུ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནསི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་མཁས་མཆོག་འདི་ཚུ་གི་བར་ན་ལུ་ཏེ་ཁྲེ་ཁྲེ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབདཝ་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གི་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་ས་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐུབ་ཡོན་ཏན་སྒྲོལམ་དང་ཨམ་ལྕགས་ཁ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་ག་མོ་ཤིག་ལགས། ཨ་པ་བོ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་འོང་། ཨ་ནི་འཐུང་། དེ་ལས་ཀ་ལི་ཕུ་འགྱོ། ཀ་ལི་ཕུ་ལས་ཉོ་འབག་འོང་འཐུང་། ཨ་ནི་སྦེ་འཐུངམ་མས་ལགས། ཇ་ཨང་གོ་རེ་ལུ་ང་བཅས་རེ་ཏེ་15་རེ་ཨིན་མས་ལགས། ཨ་ནི་སྦེ་བྱེལ་དགོ་པའི་ཨང་གོ་གཅིག་ཉོཝ་ད་ང་བཅས་ཕམ་ཚུ་ཨ་ནི་སྦེ་ཉོ་འཐུངམ་མས་ལགས། དེ་ལས་ལོག་ང་བཅས་ངོ་དགའ་ལྷོད་པའི་ངང་ལས་ཇ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་ཇ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོད། ཏེ་དེ་འདི་ཇ་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས། ཨ་ནི་ཤིང་ཐོམ་ཤིང་དགོ་ཡི་ལགས་སྐྱེ་སོ་ར། ཏེ་ཐོམ་ཤིང་ཤིང་སྦོམ་མི་དགོ་སྐྱེཝ་ལགས་ཨ་ནི། ཏེ་ཨ་ནི་སྐམ་ལགས་རྐང་ཚི་ལགས་ཚེ་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། ཇ་སྦེ་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོར་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་བཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤིང་གཏུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐེད་པར་སྐྱེ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། བྱག་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ལྕགས་ཀ་འདི་ཨིན་པས། ཨམ་ལྕགས་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། བྱག་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། བྱག་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། བྱག་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་བྱག་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིན་མ་དེ་འདི་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུ་མི་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུ་མི་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་གཞིས་ཤོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས། ང་བཅས་ཏེ་ཨོ་གོབ་ཀྱིས་འབད་རུང་ང་བཅས་ར་གི་ནང་ང་བཅས་ར་འབྲུག་གི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70་པར་སེནཊ་འདི་ཨེ་ཀའུནཊ་ནང་བཙུགས་ཏེ་30་པར་སེནཊ་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMC་སྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་བཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྤ་རོ་རིན་སྤུངས་རྫོང་གི་ལྟག་ལུ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་མི་ཚུ་ཏེ་ས་གནས་ས་གོ་འཆར་གཞི་ནང་ལུ་བཟོ་སྐྲུན་གྱི་ལཱ་འགོ་བཙུགས་ནི་གི་ཐད་ཁར་ལུ་མགུ་འཐོམས་ཏེ་ཡོདཔ་ཨིན་མས། ད་རེས་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་འགོ་མ་བཙུགས་པར་ཡོདཔ་ལས་བཀྲ་ཤིས་གཡང་རྩེ་ཁྲོམ་ཁར་ཡོད་པའི་ཏེ་ཁྱིམ་གྱི་ཇོ་བདག་ཚུ་ལུ་ཁང་གླ་ཁར་སྡོད་མི་མེད་པའི་དཀའ་ངལ་ཐོན་ཏེ་འདུག། ཞིབ་འཇུག་དང་འཁྲིལཝ་ད་ཏེ་ཡོངས་འབྲེལ་གྱི་རྩེདམོ་རྩེ་མི་དེ་གིས་ཏེ་མ་འོངས་པའི་ནང་ལུ་རྣམ་ཅོ་མ་གོ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་ལུ་ཏེ་ཁྲོམ་གྱི་ས་གོ་ནང་གི་མི་སེར་ཚུ་ལུ་ཏེ་ས་ཆ་བདག་དབང་གི་ལག་ཁྱེར་སྤྲོད་དེ་ལོ་གཉིས་ལྷགཔ་ཅིག་འགྱོ་དོ་ཡོད་རུང་ཏེ་ད་ལྟོ་ཡང་སྒྲིང་ཁྱིམ་ཚུ་མ་རྐྱབ་པར་ཡོདཔ་ཨིན་མས། ཏེ་མི་ཚུ་གིས་ལྷ་མོའི་ནང་ས་ཆ་དེ་ཏེ་སྒྲིང་ཁྱིམ་རྐྱབ་ནི་གི་དོན་ལུ་ཆུང་ར་ཆུང་བའི་ཁར་མ་དངུལ་གྱི་དཀའ་ངལ་ཡང་ཡོད་ཟེར་བཤད་ཅི། ཏེ་ཨིན་རུང་དྲུང་ཁག་བདག་སྐྱོང་གིས་བཀོད་མི་ནང་ས་གནས་ས་གོ་འཆར་གཞི་དེ་ཏེ་གྲ་སྒྲིག་ཚུད་དེ་ཡོདཔ་ལས་འཆར་གཞི་གི་ལཱ་ཚུ་འགོ་བཙུགས་ནི་གི་དོན་ལུ་མི་སེར་ཚུ་ཏེ་གནས་སྐབས་ཀྱི་ས་གོ་ནང་ལུ་སྤོ་སྟེ་ཡོད་ཟེར་མས། ལྷ་མོའི་རྫིང་ཁ་ཁྲོམ་གྱི་འཆར་གཞིའི་ལཱ་ཚུ་སྤྱི་ལོ་2021ལས་འགོ་བཙུགས་ཡོདཔ་ད་ཞིང་ཧིང་ལས་ཚོང་གི་ཇོ་བདག་51ལུ་ས་ཆ་བདག་དབང་གི་ལག་ཁྱེར་ཚུ་ཡང་བྱིན་ནུག། ཁྲོམ་གྱི་འཆར་གཞིའི་ལཱ་ཚུ་འབད་ནིའི་དོན་ལས་ཚོང་ཁང་ཚུ་ཡང་གནས་སྐབས་ཅིག་གི་དོན་ལས་ལྷ་མོའི་རྫིང་ཁ་སྨན་ཁང་གི་སྦོ་ལོགས་ཁ་ལུ་གཞུང་ས་ཅིག་ནང་ལུ་སྤོ་ནུག། ཏེ་མི་ཚུ་གིས་གནས་སྐབས་ཀྱི་ཚོང་ཁང་བཙུགས་ནིའི་དོན་ལུ་ས་གོ་དེ་བསལ་ཡོདཔ་ཨིན་མས། Within 1 monthको टाइम दिएर हामीले डिसमेन्टल गरेर, सो टेम्पोररी जग्गा ང་བཅས་ལུ་གནས་སྐབས་ཀྱི་ས་གོ་ནང་སྤོ་ནིའི་དོན་ལས་ཟླཝ་གཅིག་བྱིན་ཡོདཔ་ལས་ཚོང་ཁང་ཚུ་དེ་བཞིནམ་ལས་ནཱ་ལུ་སྤོ་ཡི། ནཱ་ལུ་སྤོ་བའི་སྐབས་ང་བཅས་ཀྱིས་ས་ཆ་འདི་ལོ་10གྱི་རིང་གླ་སྤྱོད་ཁར་ལེན་ནི་སྦེ་ཞུ་བ་ཕུལ་ཡི། ཨིན་རུང་དུས་ཡུན་འདི་ལོ་ལྔ་ལུ་མར་ཕབ་འབད་ཡོདཔ་ལས་ང་བཅས་ཀྱིས་ས་ཡིག་རྐྱབ་ཅི། དེ་ཚུ་འབད་ཚར་བའི་ཤུལ་རྫོང་ཁག་བདག་སྐྱོང་ལས་དུས་ཅི་སྤྱི་ཟླ་གཉིས་པའི་ནང་འཁོད་སྤོ་དགོ་པའི་ཡི་གུ་གསརཔ་ཅིག་ལྷོད་ཅི། चिठी आएको छ। जोङखाकबाट चिठी आएको छ। ཨིན་རུང་ལོ་གཉིས་འགྱོ་སྟེ་འབད་རུང་ད་རེས་ཁྲོམ་འདི་ཁ་ལུ་སྒྲིང་ཁྱིམ་ཕུད་རྡོག་ཅིག་ཡང་མ་རྐྱབ་ཨིན་མས། ཏེ་སའི་ཇོ་བདག་ཚུ་གིས་སླབ་མི་ནང་ཁྱིམ་ལཱ་འགོ་བཙུགས་མ་ཚུགས་མི་དེ་ཡང་ས་ཆ་དེ་ཆུང་བའི་ཁར་ད་རེས་སྒྲིང་ཁྱིམ་རྐྱབ་ནིའི་དོན་ལུ་སྐྱིན་འགྲུལ་ཚུ་དཀའ་ཤ་འབད་དེ་ཡོད་ནི་དེ་གིས་ཨིན་ཟེར་བཤད་ཅི། སའི་ཇོ་བདག་ཚུ་ཡང་བཞི་དང་གསུམ་དེ་ལས་གཉིས་གཉིས་སྦེ་སྡེ་ཚན་བཟོ་སྟེ་ཡོདཔ་ད་སྡེ་ཚན་རེ་རེ་གིས་སྒྲིང་ཁྱིམ་ཐོག་གཉིས་འབད་མི་རེ་རྐྱབ་དགོཔ་ཨིན་མས། त्यो माथि हामी थ्री थ्री मिलेर बनाउँ। ང་བཅས་ཆ་ཁྱབ་ཁྱིམ་འདི་སྡེ་ཚན་སྦེ་རྐྱབ་དགོ་ནི་ཨིནམ་ལས་ལ་ལུ་ཅིག་གིས་འབད་བ་ཅིན་མ་དངུལ་མེད་ཟེར་ཨིན་མས། ལ་ལུ་ཅིག་གིས་ས་ཆ་ཚུ་ཆུང་མས་ཟེར་སླབ་སྟེ་ད་ལྟོ་ཚུན་ཚོད་དེ་སྦེ་ར་ལུས་སོང་ཡི། त्यस्तै यस्तै रहिरहेको छ म्याडम अहिलेसम्म चाहिँ हाम्रो। त्यो साइजमा चाहिँ अलिक कम्ती नै भएको छ खासमा चाहिँ। 500 स्क्वायर फिट छ। ས་ཆ་སྦོམ་ཆུང་འདི་ཕིཊ་གྲུ་བཞི་500རེ་འབདཝ་ལས་དེ་ནང་ལུ་ཆབ་གསང་དང་ཚོང་ཁང་ཚུ་ག་ར་རྐྱབ་དགོཔ་ལས་ཆུང་ར་ཆུང་མས། फ्युचरमा हेर्दाखेरि पनि अलिक नराम्रो पनि देख्छ होला सायद। ཁྲོམ་གྱི་ས་གོ་ངོ་མ་ས་ཆ་ཌེ་སི་མཱལ་60དེ་ཅིག་ལས་བརྒལ་མེད་མི་དེ་སའི་ཇོ་བདག་52ཀྱི་བར་ན་བགོ་བཤའ་རྐྱབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ཐོག་གཉིས་འབད་མི་སྒྲིང་ཁྱིམ་ཅིག་རྐྱབ་ནིའི་དོན་ལུ་ཏི་རུ་ཉུང་ཤོས་ར་དངུལ་ཀྲམ་ས་ཡ་གཉིས་དང་འབུམ་གཉིས་དགོ་ནི་མས་ཟེར་བཤད་ཅི། There also we have dismantled their houses. མི་ཚུ་གིས་ཁོང་རའི་ཁྱིམ་ཚུ་དེ་ཡོདཔ་མ་ཚད་ནཱ་ལུ་ཡང་གནས་སྐབས་ཀྱི་ཁྱིམ་ཚུ་ཟད་འགྲོ་ཁོང་ར་གིས་བཏང་སྟེ་རྐྱབ་ཅི། ཏེ་འདི་ཚུ་འབད་བའི་ཁར་ཏི་རུ་ཡང་ག་ར་རྫོགས་སོ་ཡི། ས་ཆ་འདི་ཌེ་སི་མཱལ་1.2ར་ཨིན་པ་ཅིན་འདི་ནང་ལུ་ཐབ་ཚང་དང་ཆབ་གསང་དེ་ལས་ཟ་ཁང་གི་ས་གོ་ཚུ་ག་ར་ཚུད་དགོ་པས། Toilet and the restaurant space. अब भनौँ चार भागीमा चाहिँ तीन भागी चाहिँ अब नसक्ने स्थिति। སྡེ་ཚན་གཅིག་ནང་ས་ཡི་ཇོ་བདག་བཞི་ཡོད་ས་ལས་གསུམ་ལུ་ཏི་རུ་ལངམ་སྦེ་མིན་འདུག། དེ་འབདཝ་ལས་ང་བཅས་ལུ་སྟབས་མ་བདེཝ་ཐོན་ཏེ་ཡོད། ཏེ་གཞུང་ལས་སྐྱིན་འགྲུལ་ཐོབ་པ་ཅིན་ང་བཅས་རའི་ཁྱིམ་རྐྱབ་ནི་སྦེ་ཡོད། हामीहरू बनाउने नै इच्छा छ। ལོ་གཅིག་ཁ་ལས་གདོང་ཁ་བདག་སྐྱོང་གི་གོ་མིང་ནང་འཆར་གཞི་ལཱ་ཚུ་ཧ་ལམ་འབད་ཚར་ཏེ་ཡོདཔ་ལས་མི་ཚུ་གིས་གདོང་ཁ་ཐོན་ཏེ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་དགོ་ཟེར་ཨིན་མས། ནཱ་ང་བཅས་ཀྱི་ཡིག་ཚང་ནང་ག་ར་ཚངམ་སྦེ་ང་བཅས་ཌོ་རའིང་ཌི་ཛའིན་འདི་ཚུ་ག་ར་ཕར་མར་ཊའུན་གྱི་སྐོར་ལས་འདི་ག་ར་ཚངམ་སྦེ་ང་བཅས་ཀྱིས་ཐོབ་ཐོབ་ཨིན། ཡར་རྫོང་ཁག་གིས་སྦེ་གནང་གནངམ་ཨིན། ཨ་ནི་འདི་མ་པ་འདི་པོ་ལོཊ་ཨོ་ནར་གྱིས་ར་ཕར་ཁོང་རང་གི་ཨར་ཀི་ཊེཀ་ཨིན་ཇི་ནི་ཡར་འདི་ཚུ་དང་གཅིག་ཁར་ཀ་ལེཀཊ་འབད་དགོཔ་ཅིག་ཏི་རུ་སྤྲོད་སྦེ་ར་འབད་དགོཔ་སྨོ་ཁོང་གིས། དེ་འབདཝ་ད་ང་བཅས་འདི་ད་ཕར་རྫོང་ཁག་གིས་གནང་གནངམ་འདི་གིས་ད་དཀའ་ཤོས་བྱུང་སྟེ་ཡར་སོ་ཟེར་ཁོང་ལུ་ཨ་ནི་ཞུ་ནི་སྦེ་ཨིན། ཅིག་འདི་ཁོང་རང་གིས་ད་འདི་ཁོང་རང་གིས་they have to apply ལགས། ཁོང་ར་འོང་སྦེ་ད་ཀོན་སི་ཊརཀ་ཤཱན་པར་མིཊ་ཅིག་ལེན། སའི་ཇོ་བདག་ཚུ་གིས་སླབ་མི་ནང་གྲོང་པ་དང་ཕྱགས་འཛོམས་འདུ་རྐྱབ་པའི་སྐབས་ཁྲོམ་འདི་ལེགས་ཤོམ་སྦེ་གཞི་མ་ཚུགས་ཚུན་ཚོད་ཁོང་ཆ་ཁྱབ་སྤོ་དགོཔ་སྦེ་མི་སླབ་ཟེར་སླབ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་གནས་སྐབས་ཀྱི་ས་ཆ་ཚུ་སྟོངམ་བཏོན་དགོ་པའི་གསལ་བསྒྲགས་མ་བཏང་ཚུན་ཚོད་རྫོང་ཁག་བདག་སྐྱོང་གིས་མི་ཚུ་ན་ཧིང་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་སྤོ་དགོཔ་སྦེ་སླབ་ཡོདཔ་ཨིན་མས། ཡི་གུ་འདི་ནང་ས་ཆ་འདི་ལྷ་མོའི་རྫིང་ཁ་འབྲིང་རིམ་སློབ་གྲྭ་བར་མ་རྒྱ་སྐྱེད་ཀྱི་དོན་ལུ་ཆ་འཇོག་འབད་དེ་ཡོདཔ་ལས་ལཱ་ཚུ་ལོ་ངོ་འཆར་གཞི་13པ་ནང་ལུ་འགོ་བཙུགསཔ་དང་བསྟུན་འབད་ནི་ཟེར་བཀོད་དེ་འདུག། ང་བཅས་ཀྱིས་ད་ཊེམ་པོ་ར་རི་ཊའུན་2023ལས་བསྡུ་ནི་གི་ཨ་ནི་བཟུམ་འདི་ག་ཅི་ཡང་མེད་ལགས། So how can we extend ཟེར་ཨ་ནི་ཙམ་ཅིག། དེ་འབདཝ་ད་ང་བཅས་ཀྱིས་we are trying our best. ང་བཅས་ཀྱིས་འབད་དོ། འབད་ནི་འདི་we will approach higher ups ལགས། ང་བཅས་རྫོང་ཁག་ད་དེ་ལས་ང་བཅས་ཀྱི་གཞུང་ཚབ་འོང་ནི་འདི་ད་འོང་ནི་གི་དུས་ཚོད་གམ་མེད་ཟེར་ཨ་ནི་ཞུ་ནི་ཨིན་ལགས། So that ང་བཅས་ཀྱི་ཕར་གྱི་ཁྲོམ་འདི་ང་བཅས་འགོ་མ་བཙུགས་ཀྱི་ཧེ་མ་འདི་ང་བཅས་ཀྱིས་we will approach higher ups and ང་བཅས་ཀྱིས་ཕར་ཁོང་ལུ་རྒྱབ་སྐྱོར་གནང་ཟེར་གྱི་རེ་བ་འདི་ག་ར་ལུ་ཡོད་ལགས། དར་དཀར་ན་ལུ་ལྷ་མོའི་རྫིང་ཁ་ཁྲོམ་འདི་ལོ་50ལྷགཔ་ཅིག་འགྱོ་སྟེ་ཡོདཔ་ད་ཁྲོམ་འདི་སྤྱི་ལོ་2022ལུ་གནས་སྐབས་ཀྱི་ས་གོ་ནང་ལུ་སྤོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་གནས་ཚུལ་འདི་ཕུབ་མཁན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་ཡིག་ཆ་རྫུན་མ་བཟོ་ཡོད་པའི་གནད་དོན་ཅིག་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་སྟེ་ཡོདཔ་ད་ཏེ་རྩོད་གཞི་དེ་ནང་ཐིམ་ཕུག་གི་པར་སྐྲུན་ཁང་ཅིག་འབྲེལ་བ་ཡོདཔ་ཨིན་པས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་པར་སྐྲུན་ཁང་དེ་གིས་ཕྱི་རྒྱལ་ལས་ཕར་འབྱོར་མི་དག་པ་ཅིག་ལུ་ཏེ་བཅོལ་ཐམ་ཚུ་ཐོབ་ནི་ནང་ལུ་ཡིག་ཆ་རྫུན་མ་བཟོ་ཡོད་པའི་གི་ཉེས་འཛུགས་བཀལ་ཏེ་ཡོདཔ་ཨིན་པས། ཏེ་རྩོད་གཞི་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྱི་ཟླ་འདི་གི་སྤྱི་ཚེས་3ལུ་ལྷོད་ནུག། ཁྲིམས་སྲུང་འགག་པ་གིས་བཀོད་མི་ནང་ཏེ་པར་སྐྲུན་ཁང་གི་ཇོ་བདག་དེ་གིས་ཏེ་ཐིའུ་རྫུན་མ་ཚུ་ལག་ལེན་འཐབ་སྟེ་སྦེ་ཏེ་གཉེན་ཐམ་དང་དངུལ་འབྲེལ་གྱི་རྩིས་ཁྲ་དེ་ལས་ས་ཡིག་དང་ཏེ་ལག་ཁྱེར་ཚུ་བརྩིས་ཏེ་སྦེ་བཅོལ་ཐམ་གྱི་དོན་ལས་དགོ་མི་ཡིག་ཆ་བརྒྱ་ཆ་99དེ་ཅིག་ར་ཏེ་རྫུན་མ་བཟོ་སྟེ་འདུག་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་རྩོད་གཞི་དེ་གི་སྐོར་ལས་མི་ཚུ་བློ་སླབ་ས་གོ་བའི་ཤུལ་ལུ་ཧ་གོ་སྟེ་ཡོདཔ་ཨིན་པས། ཏེ་དེ་ལས་ཁྲིམས་སྲུང་ཡིག་ཚང་གིས་ལོ་རྒྱུས་ཚུ་བདེན་དཔྱད་འབད་བའི་གི་ཤུལ་ལུ་སྐྱེས་ལོ་46ནང་འབད་མི་ཏེ་པར་སྐྲུན་ཁང་གི་ཇོ་བདག་དེ་ན་ཧིང་སྤྱི་ཟླ་10པའི་ནང་ལུ་བཟུང་ནུག། ཏེ་ད་རེས་པར་སྐྲུན་ཁང་གི་ཇོ་བདག་དེ་ཁྲིམས་སྲུང་འགག་པའི་དོ་དམ་ནང་ལུ་བཞག་སྟེ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ཁྲོམ་ཁ་ལུ་སྡོད་མི་དང་ཏེ་ཞི་གཡོགཔ་ཚུ་ལུ་ལོ་དག་པ་ཅིག་གི་ཧེ་མ་ལུ་སྡོད་ཁྱིམ་མ་ལངམ་སྦེ་དཀའ་ངལ་ཐོན་ཏེ་སྡོད་ནུག། ཨིན་རུང་ཏེ་ད་རེས་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་མ་བཙུགས་པར་ཡོདཔ་ལས་ཏེ་ཁྲོམ་དེ་ཁར་ཡོད་མི་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་ཏེ་ཁང་གླ་ཁར་སྡོད་མི་མེདཔ་ལས་ཏེ་སྐྱིན་འགྲུལ་བཏབ་ནི་དེ་ལཱ་ཁག་བཏངམ་མས་ཟེར་མས། ཏེ་ཁོང་ལ་ལུ་ཅིག་གིས་ཁང་གླ་ཚུ་མར་ཕབ་སྟེ་ཡོད་རུང་ཏེ་ཁང་གླ་ཁར་སྡོད་མི་ཚུ་ཐོབ་ནི་དེ་ལཱ་ཁག་བཏང་སྟེ་འདུག། ས་ཆའི་ཇོ་བདག་ཚུ་གིས་ཁོ་ལོང་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་ལས་བརྟེན་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་བསྐྱེད་དེ་ཁྱིམ་ཚུ་རྐྱབ་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཁྱིམ་ཚུ་རྐྱབ་ནི་གི་དོན་ལས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ཡི་ཟེར་ཨིན་མས། ད་རུང་ཁོང་ཆ་ཁྱབ་དང་འཁྲིལཝ་ད་ཧེ་མ་ལས་འགུལ་ནང་ལཱ་འབད་མི་ཚུ་སྡོད་པའི་སྐབས་ད་རིམ་བཞིན་དུ་སྐྱིན་འགྲུལ་ཚུ་ལོག་བཏབ་ནི་ནང་དཀའ་ངལ་མ་སྡོད་ཟེར་བཤད་ཅི། ཏེ་ཁྲོམ་སྡེ་འཐུས་མི་གིས་སླབ་མི་ནང་ད་རེས་བཀྲ་ཤིས་གཡང་རྩེ་ཁྲོམ་ཁར་ཁྱིམ་100མ་ལངམ་ཅིག་ཡོདཔ་སྦེ་ཨིན་མས། ཐང་སྦེ་ར་ཞུ་བ་ཅིན་ཁྱིམ་ནང་མི་སྡོད་པའི་མེད་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ཁོ་ལོང་ཆུ་གློག་མེ་ལས་འཛིན་སྡོད་པའི་སྒང་ལས་འདི་ཁྱིམ་ནང་ཁྱིམ་སྡོད་པའི་སྟོངམ་སྦེ་ལུས་ནི་མས་ལགས། ཏེ་ད་རེས་ནངས་པ་འབདཝ་ད་ལུ་ཁྱིམ་མངམ་ར་སྟོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོན་བཏབ་མ་ཚུགས་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་NHDCL གིས་ཕར་ཁྱིམ་རྐྱབ་མི་པ་ལགས། ཏེ་ཨ་ནི་རྐྱབ་ས་མཐོངམ་ད་འདི་ང་ར་ཚ་གྱང་ཡང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ཁྱིམ་རྐྱབ་ཚར་བའི་སྒང་ལས་འདི་ད་ལྟོ་ཁང་གླ་སྦེ་སྤྲོད་པའི་མི་འདི་ཚུ་ཡང་ཕར་ཤིཕ་འབད་མི་འགྱོ་ག་ཟེར། ཏེ་ཨ་ནི་འགྱོཝ་ད་ང་ལོན་ག་དེ་སྦེ་བཏབ་ཚུགས་ག་ཟེར་མནོ་སྦེ་ཨ་ནི། ཕའི་མང་པོ་ར་སྟོང་པ་རིན་འཇོག་མ་ཀ་མི་ཨ་ཧ་གོ་མ། མི་ཚུ་ཁྱིམ་ནང་ལས་འཐོན་འགྱོ་དོ་ཡོདཔ་ལས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་སྟེ་ཡོད། ཏེ་ཁང་གླ་ཚུ་ཡང་ཧེ་མ་དངུལ་ཀྲམ་སྟོང་ཕྲག་10 འབད་ས་ལས་སྟོང་ཕྲག་5 ལུ་དང་སྟོང་ཕྲག་14 འབད་མི་ཚུ་སྟོང་ཕྲག་7 ལུ་མར་ཕབ་འབད་དེ་ཡོད། ཨིན་རུང་ཁང་གླ་ཁར་སྡོད་མི་མིན་འདུག། དེ་གིས་སྦེ་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ནི་ནང་ལཱ་ཁག་བཏངམ་མས། Bili khewa ka ne tang ka shek pa munya de ka loan ta bi ma par lang ma la la. དེ་གིས་སྦེ་ཁྱིམ་གྱི་ཇོ་བདག་ལ་ལུ་ཅིག་གིས་སྐྱིན་འགྲུལ་ཚུ་གཞན་མི་ཐོན་ཁུངས་ཚུ་ནང་ལས་ཐོབ་མི་འོང་འབབ་ཚུ་གིས་སྦེ་བཏབ་དོ་ཡོདཔ་མ་ཚད་ལ་ལུ་ཅིག་གིས་ཁང་མིག་ཚུ་ཡང་བཙོང་ནི་འགོ་བཙུགས་ཏེ་འདུག། ཨིན་རུང་དངུལ་ཁང་གི་འགོ་དཔོན་ཚུ་དང་འཁྲིལཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་ཚུ་དུས་ཚོད་ཁར་མ་བཏབ་མི་མེད་ཟེར་བཤད་ཅི། ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་ད་རེས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཁྲོམ་འདི་ནང་སྡོད་ཁྱིམ་ཚུ་རྐྱབ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། དེ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་སྡོད་ཁྱིམ་ཚུ་རྐྱབ་མི་འདི་ཡང་འོང་འབབ་བར་མ་དང་ཆུང་བ་འབད་མི་ཚུ་གིས་ཁང་གླ་མཐོ་སུ་སྦེ་སྤྲོད་མི་ཚུགས་དོ་ཡོདཔ་ལས་ཁོང་ཆ་ཁྱབ་ཀྱི་དོན་ལུ་ཨིན་ཟེར་བཤད་ཅི། ད་རུང་ལས་འཛིན་འདི་དང་འཁྲིལཝ་ད་འོང་འབབ་བར་མ་དང་ཆུང་བ་གི་དབྱེ་ཁག་ནང་ག་དང་ག་ར་ཚུད་འོང་ག་ཐད་ཁར་ཁྱད་རིག་སྡེ་ཚན་ཅིག་གིས་ཞིབ་འཚོལ་འབད་བའི་བསྒང་ར་ཡོདཔ་ལས་ད་རེས་ཐག་མ་བཅད་པར་ཡོདཔ་སྦེ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཤད་མི་ནང་མཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་ནི་གི་དོན་ལས་ད་རེས་མ་དངུལ་ལུ་སྒུག་པའི་བསྒང་ར་ཡོད་ཟེར་ཨིན་མས། ཨིན་རུང་ཡིག་ཚང་དང་འཁྲིལཝ་ད་ལས་འགུལ་གྱི་ལཱ་ཚུ་དུས་ཅི་ར་ལོག་འགོ་བཙུགས་ཚུགས་པའི་རེ་བ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་རྟ་སྡིང་རྒེད་འོག་སྤང་ཞིང་འོག་མ་དང་ཏེ་སྤང་ཞིང་གོང་མ་གཡུས་ཚན་ཚུ་ནང་ལུ་ཏེ་འཐུང་ཆུ་མ་ལང་མི་གི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་པས། ཏེ་གཡུས་ཚན་འདི་ནང་ལུ་སྡོད་མི་ཚུ་ལུ་ཆུ་མ་ལང་མི་དཀའ་ངལ་ཐོན་ཏེ་ཏེ་ལོ་ཧ་ལམ་ཅིག་ལང་དོ་ཡོདཔ་ཨིན་མས། སྤང་ཞིང་གཡུས་ཁའི་མི་ཚུ་དུས་རྒྱུན་དུ་ར་ཆུའི་དཀའ་ལས་ཚུ་ནང་ལས་ཆུ་འོང་པའི་རེ་བ་བསྐྱེད་དོ་ཡོད་རུང་ཆུ་བཀྲམ་སྤེལ་མེད་པར་ད་རེས་འབདཝ་ད་དུས་ཚོད་ཧ་ལམ་ཅིག་འགྱོ་དོ་ཡོདཔ་ཨིན་མས། अब छेउमा खोला नाला छैन, टाढो। ང་བཅས་ཀྱི་ཆུའི་རྐ་འདི་ཐག་རིང་ས་ཅིག་ཁར་འབདཝ་ལས་གནམ་བྱཱར་གྱི་དུས་ཚོད་ཁར་སྟབས་མ་བདེཝ་སྦོམ་སྦེ་ཐོནམ་མས། དེ་སྒང་ཆུ་དུང་ཚུ་འབད་འགྱོ་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ནི་ཡོད། ཏེ་མི་ཚུ་གིས་ཆུ་དུང་ཚུ་བཅོས་ནི་གི་དོན་ལས་བདུན་ཕྲག་གཅིག་དང་གཉིས་དེ་རེ་འགོར་དོ་ཡོདཔ་ལས་ལཱ་ཁག་བཏངམ་མས། त्यहाँबाट फेरि पानी ब्लक हुन्छ। ཏེ་ཆུ་མེད་པའི་སྒང་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འཕྲལ་ཁམས་ཅིག་ཁར་རྒྱ་སྐྱེད་འབད་མི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མ་ནང་ལུ་ཡང་སྟབས་མ་བདེཝ་ཐོན་ཏེ་འདུག། ད་རེས་སློབ་གྲྭ་འདི་ནང་སློབ་ཕྲུག་650ཡོདཔ་ཨིན་པས། पानीको चाहिँ पहिलादेखि दुःख दुःख भएर। ཆུ་མ་ལང་པའི་དཀའ་ངལ་ཐོན་ཏེ་ད་རེས་འབདཝ་ད་ལོ་ཧ་ལམ་ཅིག་འགྱོ་དོ། ད་རེས་ཆུ་འདི་ནཱ་གིས་ཟེར་སའི་རྐ་ཁ་ལས་ཐོན་ཏེ་ཡོདཔ་ལས་རྐ་འདི་ཡང་ས་ཐག་རིང་ས་ཅིག་ཁར་ཨིན། དེ་གིས་སྦེ་སྟབས་མ་བདེཝ་ཐོན་པའི་སྐབས་ཆུའི་རྐ་ཁར་ལྷོད་ལྷོད་བདུན་ཕྲག་སྦེ་འགོར་ནི་ཡོད། ཆུ་མེད་པའི་སྒང་ལས་སློབ་ཕྲུག་དང་ལས་བྱེདཔ་ག་ར་ལུ་སྟབས་མ་བདེཝ་ཐོནམ་མས། स्कुलै पुरै दुःख छ ला। ཏེ་མི་ལ་ལུ་ཅིག་གིས་ཐབས་ལམ་སོ་སོ་ཅིག་སྦེ་ཆུ་དུང་ཚུ་ཁོང་ར་གིས་ཉོ་སྟེ་ཆུ་འདི་གཙང་ཆུ་ནང་ལས་འཐེན་ཏེ་ཡོད་རུང་ཆུའི་རྐ་ཚུ་སྐམ་དོ་ཡོདཔ་མ་ཚད་མི་རློབས་ཡར་སེང་འགྱོ་མི་དང་འབྲེལ་ཡུན་བརྟན་སྦེ་གནས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། 2 साल भयो। ང་བཅས་ཀྱིས་ཆུ་དུང་ཚུ་ཉོ་སྟེ་ཉེ་འདབས་ཀྱི་རྐ་ཚུ་ནང་ལས་ཆུ་འཐེན་ཏེ་ལོ་གཉིས་དེ་ཅིག་འགྱོ་དོ། དེ་གི་དོན་ལུ་འགྲོ་སོང་དངུལ་ཀྲམ་སྟོང་ཕྲག་18དེ་ཅིག་བཏང་ཡི། चाहिँ 18,000को गऱ्यो। यी पर पानी तारेको हजुर हाम्रो। त्यहाँको पानी तानेर अहिलेसम्म अलि ང་གིས་ཆུ་འདི་ཉེ་འདབས་ཀྱི་རྐ་ཁ་ལས་བཏོན་ཏེ་ཡོད་རུང་ངེའི་བཟའ་ཚང་ལུ་ཡང་ལང་ཚུགས་པ་ལུ་ཡང་ལཱ་ཁག་བཏང་དོ་ཡོདཔ་ལས་གཞན་མི་ལུ་འདི་ལང་ར་མི་ལང་། ཁྱིམ་གྱི་སྒོ་ཁར་ཡོད་པའི་ཀ་ལི་ཚུ་ནང་ཆུ་འོང་ནི་འདི་དཀོན་སུ་ཅིག་ཨིན། ཀ་ལི་ཚུ་ནང་ཆུ་འོང་ནི་མེད་པར་བདུན་ཕྲག་སྦེ་ལུས་ནི་ཡོད། आउँदै आउँदैन, 2 दिन आयो, एक हप्ता आउँदैन। རྟ་སྡིང་རྒེད་འོག་བདག་སྐྱོང་དང་འཁྲིལཝ་ད་ཆུ་མ་ལང་པའི་དཀའ་ངལ་འདི་སྤང་ཞིང་གཡུས་ཚན་རྐྱངམ་ཅིག་མེན་པར་མཁན་པ་སྒང་སྤང་ཞིང་སྤྱི་འོག་ནང་ལུ་ཡོད་པའི་ཧ་ལམ་གཡུས་ཚན་ག་རའི་ནང་ཐོན་ཏེ་ཡོད་ཟེར་བཤད་ཅི། ད་རུང་ཡིག་ཚང་འདི་གིས་བཀོད་མི་ནང་ཆུའི་རྐ་ཉམས་འགྱོ་མི་དང་འཕྲལ་འཕྲལ་ར་ས་རུད་ལས་བརྟེན་ཆུ་དུང་ཚུ་མེདཔ་བཏང་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། དེ་མ་ཚད་གཡུས་ཚན་ལེ་ཤ་ཅིག་ར་སྤོག་ཏོ་དང་སྒང་ཏོ་གུ་ལས་ཕར་ཆགས་ཏེ་ཡོདཔ་ལས་ཆུ་བཀལ་ནི་ནང་ལཱ་ཁག་བཏང་སྟེ་འདུག། ཨིན་རུང་དཀའ་ངལ་འདི་སེལ་ནི་གི་དོན་ལས་རྒེད་འོག་ཡིག་ཚང་གིས་དངུལ་ཀྲམ་འབུམ་ལྔ་བགོ་བཀྲམ་འབད་དེ་ཡོདཔ་ལས་ཆུའི་རྐ་གསརཔ་ཚུ་འཚོལ་ཏེ་འཕྲུལ་ཆས་པམཔ་ཚུ་ལག་ལེན་འཐབ་སྟེ་ཆུ་བཀྲམ་ནི་གི་ལཱ་འགོ་ཡོདཔ་ཨིན་མས། དེ་གིས་མ་དོ་བར་རྒེད་འོག་བདག་སྐྱོང་གིས་ལོ་ལྔའི་འཆར་གཞི་13པའི་ནང་ཆུའི་དམིགས་བསལ་གྱི་ལས་རིམ་ལུ་ཡང་ཞུ་བ་འབད་དེ་ཡོདཔ་ཨིན་མས། ད་རེས་མཁན་པ་སྒང་སྤང་ཞིང་སྤྱི་འོག་ནང་ལུ་ཁྱིམ་གུང་པ་340དེ་ཅིག་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་སེང་གེ་ཐང་རྒེད་འོག་གི་མི་སེར་ཚུ་གིས་ཏེ་ད་རེས་སོ་ཁ་གི་ཨེ་མ་གི་ལཱ་འབད་དོ་ཡོདཔ་ད་ཏེ་ད་རེས་མི་ཚུ་གིས་ས་གཞི་ཨེ་ཀར་140དེ་ཅིག་གི་ནང་ལུ་ཨེ་མ་གི་ལཱ་ཚུ་འབད་དེ་འདུག། མ་གཞི་ཨ་རྟག་འབད་བ་ཅིན་ཁོང་ཆ་ཁྱབ་ཀྱིས་ཏེ་ས་གཞི་དེ་ཚུ་གི་ནང་ལུ་གཞན་མི་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་མི་ཚུ་གིས་སླབ་མིའི་ནང་ད་རེས་ཁོང་གིས་སོ་ཁ་གི་ཨེ་མ་གི་ལཱ་འབད་ནི་ལུ་ཏེ་གཙོ་རིམ་བཟུང་མི་དེ་གཞན་མི་ཏེ་ཚོད་བསྲེ་ལུ་བརྟེན་པའི་འོང་འབབ་དེ་མར་ཕབ་འགྱོ་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རེས་བཀྲ་ཤིས་ཐང་སྤྱི་འོག་གི་ཨ་རིང་ཚུ་ནང་ལས་ཕར་ཨེ་མ་ཚུ་འགྱིབ་ཤོག་གིས་སྤུར་ཏེ་ཡོདཔ་སྦེ་མཐོང་ཚུགས་ཏེ་ཡོདཔ་ད་ད་རེས་མི་ཚུ་གིས་ཨེ་མའི་ལྕངམ་ཚུ་བཙུགས་ཚར་ཏེ་ཆུ་བླུག་ནི་གི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཨེ་མ་ཚུ་ཡང་སྤྱི་ཟླ་3པ་འགོ་ཆ་ལས་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྤྱི་ལོ་2021ལུ་མི་སེར་དག་པ་ཅིག་གིས་ཨེ་མ་གི་ལཱ་འདི་མོ་བཏབ་བཟུམ་ཅིག་སྦེ་འབད་དེ་ཡོདཔ་ད་དེ་སྒང་ཨེ་མའི་གོང་ཡང་ལེགས་ཤོམ་སྦེ་ཐོབ་ནུག། ཨིན་རུང་ད་རེས་འབད་བའི་སྒང་ལས་ཁྱིམ་གུང་པ་95དེ་ཅིག་གིས་ཨེ་མ་འདི་ཚོང་འབྲེལ་གྱི་དོན་ལས་ལཱ་འབད་ནི་གི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། ཐུགས་རྗེ་སྐབས་འདི་ཨ་ནི་པ་རའིསི་ཧའི་འགྱོ་མི། དེ་ལས་ཨ་ནི་འབད་ནི་འདི་གིས་ཨེ་མ་འདི་ཨ་ནི་མངམ་སྦེ་ཨ་ནི་ག་ར་གིས་ལཱ་འབདཝ་མས། ཏེ་ཨེ་མ་གིས་དེ་ལས་སོ་སོ་འདི་ཨ་ནེམ་ཅིག་འབད་ནི་མིན་འདུག་ད་རེས་ནངས་པ་འདི། ན་ཧིང་འབད་བ་ཅིན་ཨ་ཙི་ལེསི་སྦེ་40དེ་ཅིག་དེ་ལས་འདི་ཚེ་འབད་བ་ཅིན་འདི་ཚེ་འདི་མངམ་སྦེ་60 70དེ་ཅིག་མ་དེ་ཅིག་ལགས། पर्सानी चाहिँ अब ཧེ་མ་འགོ་དང་པ་ཨེ་མའི་ལཱ་འདི་འབད་བའི་སྐབས་ཨེ་མ་ཀེ་ཇི་གང་ལུ་དངུལ་ཀྲམ་300དང་400དེ་རེ་ཐོབ་ཅི། ཨིན་རུང་འབྲས་ཀྱིས་སྦེ་ཨེ་མའི་གོང་འདི་མར་ཕབ་སོང་སྟེ་འབད་རུང་ང་བཅས་ཀྱིས་དངུལ་ཀྲམ་100རེ་དེ་རེ་ཐོབ་ཅི། 100भयो। ཏེ་ཨ་རྟག་འབད་བ་ཅིན་མི་སེར་སོ་ནམ་གྱི་ལཱ་འབད་མི་མང་ཤོས་ཅིག་གིས་ར་འོང་འབབ་ཀྱི་དོན་ལུ་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་དོ་ཡོདཔ་ཨིན། ཨིན་རུང་ནད་ཡམས་ཐོན་པའི་ཤུལ་ཚོད་བསྲེ་ཚུ་བཙོང་མ་ཚུགསཔ་མ་ཚད་ཚོད་བསྲེ་ལུ་བརྟེན་པའི་འོང་འབབ་འདི་ཡང་མར་ཕབ་སོང་ཡི་ཟེར་བཤད་ཅི། དེ་གིས་སྦེ་ད་རེས་ཨེ་མ་གི་ལཱ་རྒྱ་སྦོམ་སྦེ་འབད་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཨ་ནི་མེ་ཏོག་ཀོ་པི་དང་དེ་ལས་དར་མ་ཀོ་པི་དེ་ལས་ཨ་ནི་སོ་སོ་ཀོ་པི་འདི་ཚུ་ཡན་ཆད་འདི་ཚུ་སོ་སོ་སོ་བཙུགས་ནི་པ། ཏེ་ནཱ་ལས་བཙོང་མ་ཚུགས་པར་ཏེ་བཙོང་རུང་ར་གོང་ཐོབ་མ་ཚུགས་པར་དེ་སྦེ་ལུས་ལགས། ཏེ་ད་ལྟོ་འབད་བ་ཅིན་ལོ་གསུམ་ཡར་སོ་ལས་ཨེ་མ་སྦོམ་བཙུགས་ཏེ། बेसी भनेको 30 रुपियाँ। ཚོད་བསྲེ་ཉོ་བར་འོང་མི་ཚུ་གིས་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧན་སེ་དང་གཞན་མི་ཚོད་བསྲེ་ཚུ་གིས་དངུལ་ཀྲམ་30དེ་རེ་ལས་བརྒལ་སྤྲོད་མི་བཏུབ་པས། དེ་གིས་སྦེ་ད་རེས་ང་བཅས་ཀྱི་ཚོད་བསྲེ་ཚུ་ང་བཅས་ར་བཟའ་ནི་ལངམ་ཅིག་གི་ལཱ་འབད་ནི་མེད། खाने अलिअलि रोप्यो। ཏེ་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་གིས་འབད་བ་ཅིན་ཧེ་མའི་ལོ་དག་པ་ཅིག་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧན་སེ་དང་གླམ་བེ་དང་བཟུམ་གྱི་ཚོད་བསྲེ་གི་ཐོན་ཤུགས་འདི་ལོག་ཐབས་ཀྱིས་མར་ཕབ་སོང་ཡི་ཟེར་བཤད་ཅི། ཨིན་རུང་ཁོང་གི་ཧོངས་ལས་ཚོད་བསྲེ་གི་ལཱ་འདི་འཕྲོ་མཐུད་དེ་ར་འབད་དགོ་པའི་ཨུ་ཚུགས་བསྐྱེད་དོ་ཟེར་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྲི་ཊིཤ་གི་མི་དམངས་གསོ་བའི་དུས་དེབ་ཀྱི་ནང་ལུ་པར་སྐྲུན་འབད་མི་སྙན་ཞུ་དང་འཁྲིལཝ་ད་ཏེ་ཡོངས་འབྲེལ་ནང་རྩེདམོ་རྩེ་མི་ཚུ་གིས་མ་འོངས་པའི་ནང་རྣམ་ཅོ་མ་གོ་ཐོན་ནི་གི་ཉེན་ཁ་ཡོདཔ་ཨིན་པས། ཏེ་དེ་ཡང་སྙན་ཞུ་དང་འཁྲིལ་བ་ཅིན་ཡོངས་འབྲེལ་གྱི་རྩེདམོ་ཚུ་རྩེ་བའི་གི་སྐབས་ལུ་ཏེ་སྐད་དང་སྒྲ་གི་ཤུགས་ཚད་ཚུ་ཡར་དང་མར་འགྱོ་མི་ལུ་བརྟེན་ཏེ་རྣམ་ཅོ་ལུ་ཐོ་ཕོག་ནི་གི་ཉེན་ཁ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩེདམོ་རྩེ་མི་ཚུ་གིས་སྒྲ་གི་ཤུགས་ཚད་ཚུ་གནས་ཚད་དང་ལྡནམ་སྦེ་མ་བཞག་པར་ཡོངས་འབྲེལ་གྱི་རྩེདམོ་ཚུ་དུས་ཡུན་རིངམོ་སྦེ་རྩེ་དོ་ཡོདཔ་ཨིན་མས། དེ་གིས་སྦེ་མ་འོངས་པའི་ནང་རྣམ་ཅོ་མ་གོ་འགྱོ་ནི་གི་ཉེན་ཁ་ཡོདཔ་ད་སྙན་ཞུ་འདི་གི་དོན་ལས་མི་50000ལྷགཔ་ཅིག་འབྲེལ་བ་ཡོད་མི་ཞིབ་འཇུག་ཁག་14བསྐྱར་ཞིབ་འབད་ནུག། མ་གཞི་ཡོངས་འབྲེལ་གྱི་རྩེདམོ་རྩེ་མི་ཚུ་གིས་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་རྩེདམོ་ཚུ་སྐད་ཆུང་ཀུ་སྦེ་བཟོ་སྟེ་རྩེ་རུང་ཞིབ་འཇུག་དང་འཁྲིལ་བ་ཅིན་སྐད་སྦོམ་སྦེ་བཟོ་སྟེ་དུས་ཡུན་རིང་སུ་ཅིག་སྦེ་རྩེ་བ་ཅིན་ཉེན་ཁ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་མི་ཚུ་གིས་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་40གི་རིང་སྒྲ་གི་ཤུགས་ཚད་ཌེ་སི་བེལ་80ཚུན་ཉན་དགོ་ཟེར་ཨིན་མས། ད་རུང་ཚོགས་པའི་ལམ་སྟོན་ནང་མི་ཚུ་གིས་སྒྲ་གི་ཤུགས་ཚད་ཌེ་སི་བེལ་90ཚུན་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་4ལས་ལྷག་སྟེ་དང་ཌེ་སི་བེལ་95ཨིན་པ་ཅིན་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་གཅིག་དང་སྐར་མ་15ལས་ཉན་ནི་མི་འོང་ཟེར་བཀོད་དེ་འདུག། དེ་ལས་ཨ་ལུ་ཚུ་གིས་འབད་བ་ཅིན་སྒྲ་ཡི་ཤུགས་ཚད་འདི་དེ་བ་ཡང་ཆུང་ཀུ་སྦེ་ཉན་དགོ་ཟེར་ཨིན་མས། ཏེ་ཞིབ་འཇུག་འདི་གིས་མི་ཚུ་ལུ་ཡོངས་འབྲེལ་གྱི་རྩེདམོ་ཚུ་ལས་བརྟེན་ཉེན་ཁ་ཚུ་ཡོད་མི་གི་སྐོར་ལས་ཤེས་ཡོན་དང་གོ་བརྡ་ཚུ་སྤེལ་ཏེ་ཐབས་ལམ་མ་འདྲཝ་ཚུ་སྟོན་ནི་ནང་གཙོ་རིམ་བཟུང་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་མི་ཚུ་ས་གནས་ས་གོ་འཆར་གཞིའི་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་གི་ཐད་ཁར་མགུ་འཐོམས་ཏེ་ཡོདཔ་ཨིན་པས། ད་རེས་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་མ་བཙུགས་པར་ཡོདཔ་ལས་བཀྲ་ཤིས་གཡང་རྩེ་ཁྲོམ་ཁར་ཡོད་མི་ཁྱིམ་གྱི་ཇོ་བདག་ཚུ་ལུ་ཁང་གླ་ཁར་སྡོད་མི་མེད་པའི་དཀའ་ངལ་ཐོན་ཏེ་འདུག། ཞིབ་འཇུག་དང་འཁྲིལ་བ་ཅིན་ཡོངས་འབྲེལ་གྱི་རྩེདམོ་རྩེ་མི་དེ་གིས་ཏེ་མ་འོངས་པའི་ནང་ལུ་རྣམ་ཅོ་མ་གོ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ཏེ་ལ་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཕྱི་རུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་དང་བ་དན་ཡོདཔ་ལས་ཏེ་དརཔ་འཕྱར་ནི་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་12པའི་ཚེས་14གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་ཉམས་པའི་ཁར་ཉི་ནག་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དམག་དཔོན་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་5དང་སྐར་མ་37ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གླང་ཇོ་ཕ་ཁ་ལུ་ཡོད་པའི་དགའ་སྐྱིད་ཁང་བཟང་མགྲོན་ཁྱིམ་ནང་ལུ་ཚོང་བཙུགས་ནི་དང་མཛོད་ཁང་སྦེ་བཞག་ནིའི་དོན་ལུ་ཁང་མིག་གླ་ཁར་བཏང་དོ་ཡོདཔ་ད་ས་གོ་འདི་ཡང་གུ་ཡངས་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་ཡོདཔ་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་1769133ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་རྒྱལ་པོ་ཤིང་རྩེ་ཆུ་ཚོགས་པ་གིས་གསལ་བསྒྲགས་འབད་མི་ནང་རྒྱལ་པོ་ཤིང་གི་ལོ་ལྟར་རྩེ་ཆུ་འདི་སྤྱི་ཟླ་2པའི་སྤྱི་ཚེས་5ལས་7ཚུན་རྒྱལ་པོ་ཤིང་ཟངས་མདོག་དཔལ་རི་ལྷ་ཁང་ནང་སྦེ་མཇལ་ཁ་གནང་ནི་ཟེར་ཨིན་མས། དེ་འབདཝ་ལས་རྩེ་ཆུའི་སྐབས་ཚོང་རྐྱབ་ནི་དང་ཟ་ཁང་བཙུགས་ནི་དང་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩེ་ཆུའི་ཉིནམ་མཇུག་ལུ་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཨིནམ་ད་འདོད་ཅན་ཡོངས་རྩེ་ཆུ་མཇལ་བར་བྱོན་གནང་ཟེར་རྩེ་ཆུ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17836128དང་17284262ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་ཕྱྭ་གླིང་རྒེད་འོག་བདེ་ཆེན་ཆོས་གླིང་ལྷ་ཁང་ནང་ལོ་གསུམ་གྱི་བར་ན་ཚར་རེ་གནང་སྲོལ་ཡོད་པའི་མཁའ་འགྲོ་སྐོང་བཤགས་དེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་མི་ནད་ཕྱུགས་ནད་ལ་སོགས་པ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་12པའི་ཚེས་15ལས་19་སྤྱི་ཟླ་དང་པའི་སྤྱི་ཚེས་25ལས་29ཚུན་མཆོག་སྤྲུལ་དབང་ཐང་རིན་པོ་ཆེ་མཆོག་གི་དབུ་བཞུགས་ཐོག་ཙ་ཀ་གླིང་བསམ་གཏན་ཆོས་གླིང་སྒོམ་སྡེའི་བླ་སློབ་ཡོངས་ཀྱིས་པད་གླིང་བྱིན་ཅན་གྱི་གར་འཆམ་དང་བཀའ་བརྒྱད་གཏོར་བཟློག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23་སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆས་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་འདུན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་1769428་དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་ཆོས་སྡེ་ལུ་གནང་བའི་ག་ཡོད་མི་ཕུར་པའི་སྒྲུབ་ཆེན་འདི་སྤྱི་ཟླ་དང་པའི་གི་སྤྱི་ཚེས་23གྱི་དྲོ་པ་དངོས་གྲུབ་བླང་བའི་གི་དབང་དང་སྦྱིན་སྲེག་ཚུ་གནང་སྟེ་གིས་སྦེ་གྲོལ་གནང་ནི་དང་སྤྱི་ཚེས་25ལས་28ཚུན་ཚེས་བཅུ་ཉིནམ་བཞི་གི་རིང་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་དེ་ལས་ཨ་ལྕེ་ལྷ་མོའི་གི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་འདོད་ཅན་ཡོངས་ཀྱིས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF་པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055དང་17113756དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523443558དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Andas bungchu. Apple ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ཨ་ནི་ལ་ཕུག་ལོང་ཏོ། ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས། དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ཨ་ནི་ལ་ཕུག་ལོང་ཏོ། ལ་ཕུག་ཏོ། ཀེ་བ་ལོང་། ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ལགས། ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རིས་ནཱ་ང་བཅས་དམིགས་བསལ་གྱི་ཟེར་བའི་འཕྲལ་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིས་ཏེ་ང་བཅས་ར་ནད་ཡམས་ལས་བརྟེན་ཏེ་གི་སྦེ་དུམ་གྲ་ཅིག་ཏེ་རྒྱལ་ཁབ་ནང་ར་དཔལ་འབྱོར་ལུ་ཏེ་ཐོ་ཕོག་སྟེ་ཡོད་པའི་གི་ལོ་རྒྱུས་ཚུ་ག་ར་གིས་ཤེས་དང་ཤེས་བཞིན་དུ་ཡོད། དེ་གི་ནང་དོན་ཉིད་ལས་ཏེ་ནད་ཡམས་འདི་རྒྱབ་ཐལ་སྦེ་འབད་ཞིནམ་ད་ལུ་ཅིག་དུམ་གྲ་ཅིག་སྟབས་མ་བདེ་བར་ལུས་མི་འདི་འབྲུག་གློག་བརྙན་ཚོགས་པ་འདི་ཨིན་པས་ཟེར་ཞུ་ནི། ཏེ་ད་ཅི་གི་གནས་ཚུལ་ནང་ལུ་ཡང་ག་ར་གིས་མ་མཁྱེནམ་དང་མ་ལྕོགས་མེད། གནས་ཚུལ་ནང་གཟིགས་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ད་གློག་བརྙན་བཟོ་ནི་ལུ་སྤྲོ་བ་དང་དང་འདོད་ག་དེ་སྦེ་ར་བསྐྱེད་དེ་འབད་ཟེར་ཞུ་རུང་ལྟ་བར་འོང་མི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་མེདཔ་ལས་བརྟེན་ཏེ་གི་སྦེ་དུམ་གྲ་ཅིག་ཏེ་རྒུད་ཕོག་སྟེ་ཡོད་པའི་གི་ལོ་རྒྱུས་ཚུ་གོ་སྦེ་འབདཝ་ད་ལུ་ཏེ་རྒྱལ་ཁབ་ནང་ལུ་གློག་བརྙན་འདི་ཁག་ཆེ། ཁག་ཆེཝ་ལས་བརྟེན་ཏེ་གི་སྦེ་འདི་ཁག་ཆེ་བ་ལུ་གཙོ་བོ་བཟུང་སྟེ་གི་སྦེ་ཏེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རིས་ངེ་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་གློག་བརྙན་ཚོགས་པའི་གི་ཡིག་ཚང་ནང་ལུ་ཏེ་བཀོད་ཁྱབ་མདོ་ཆེན་སྦེ་ཕྱག་ཞུ་མི་བཀྲ་ཤིས་དོན་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་གློག་བརྙན་བཟོ་སྐྲུན་གྱི་ཁ་ཐུག་ལས་ཁག་ཆེ་ཟེར་སྦེ་འབད་ཞིནམ་ད་ལུ་ཏེ་ཧེ་མ་ལས་ར་གློག་བརྙན་བཟོ་སྐྲུན་འབད་དེ་གི་སྦེ་སྡོད་མི་རྡོ་རྗེ་དབང་ཕྱུག་ལགས། ནཱ་གཉིས་ལུ་ཏེ་དང་པ་ར་དུས་ཚོད་བཏོན་ཏེ་གི་སྦེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་དང་པ་ར་ནཱ་བཀོད་ཁྱབ་མདོ་ཆེན་ལས་སྦེ་འགོ་བཙུགས་གེ་ལགས། ཡིག་ཚང་ནང་ཕྱག་ལཱ་གནང་མི་ཅིག་སྦེ་འབདཝ་ད་ད་འབྲུག་གློག་བརྙན་ཚོགས་པ་ཟེར་བའི་གི་ཡིག་ཚང་ཅིག་ལོགས་སུ་སྦེ་གཞི་བཙུགས་འབད་དེ་གི་སྦེ་ཡོད། ད་ད་རེས་ཀྱི་གནས་སྟངས་བལྟ་སྦེ་འབད་བ་ཅིན་གློག་བརྙན་བཟོ་མི་གི་ལོ་རྒྱུས་ཡང་དེ་སྦེ་གནམ་མེད་ས་མེད་མི་དགོ་པས། བཟོ་མི་ཡོད་དེ་འབད་ཟེར་ཅི་རུང་ཡང་ལྟ་བར་གནམ་མེད་ས་མེད་མ་འོང་པའི་གི་ལོ་རྒྱུས་ཨིན་མས། ཏེ་དེ་བཟུམ་སྦེ་ར་འཁྲབ་རྩེདཔ་ཚུ་ཏེ་མང་ཤོས་ཅིག་ར་ང་བཅས་ཀྱི་ཏེ་ད་མི་སྡེ་བརྡ་བརྒྱུད་ཚུ་ནང་ལྟཝ་འདྲཝ་ཅིག་འབད་བ་ཅིན་ཕྱི་ཁ་ལས་མར་འགྱོ་བའི་གི་གནས་སྟངས་ཏེ་ལེ་ཤ་ཅིག་ར་དེ་སྦེ་ཐོན་ཏེ་གི་སྦེ་འདུག། ཨ་ནི་སྦེ་འབདཝ་ད་འབྲུག་གློག་བརྙན་ཚོགས་པའི་ཡིག་ཚང་འདི་ཕྱག་ལཱ་ག་ཅི་བཟུམ་ཅིག་གནང་དོ་ཟེར་ལགས། ལགས་ལགས། ད་རེས་དང་པ་ར་ང་བཅས་ར་འབྲུག་མི་ཏེ་བསོད་ནམས་ཅན་ག་ར་ལུ་ཕྱི་རུ་བདེ་ལེགས་ཞུ་གེ་ལགས། ཏེ་གཉིས་པ་ཚུ་ལུ་ད་རེས་འབྲུག་རྒྱང་བསྒྲགས་ཀྱིས་ང་བཅས་ལུ་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ལགས། ད་དམིགས་བསལ་གྱི་དྲི་བ་གི་ལན་ནང་ལས་མར་ཏེ་ཞུ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་འབྲུག་གློག་བརྙན་ཚོགས་པ་གི་ཏེ་ཡོངས་ཁྱབ་ཡིག་ཚང་ནང་ལུ་འབད་བ་ཅིན་སེ་ཀེ་ཊ་རི་ནང་འབད་བ་ཅིན་ལགས། ད་རེས་ཀྱི་ལཱ་ངོ་མ་འདི་ར་ང་བཅས་ཀྱི་ལགས་འཆར་གཞི་དང་སྲིད་བྱུས་ལགས་ལམ་ལུགས་ཚུ་ཏེ་ག་ཅི་གིས་ཕན་མས་ག་ད་བརྩམས་ཏེ་ཡོད་ཞུ་དོ་ལགས། ཨ་ནི་འབདཝ་ད་ལུ་ད་འབྲུག་རྒྱལ་ཁབ་ནང་ལུ་གློག་བརྙན་ཚོགས་པ་ཟེར་གཞི་བཙུགས་འབད་དེ་ལོ་ངོ་དུས་ཅི་འབདཝ་ད་ལོ་ངོ་25འགྱོཝ་མས་ལགས། ལགས། ད་ལོ་ངོ་25འགྱོ་བའི་གི་ནམ་དུས་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་འཁྲབ་རྩེདཔ་ཕོ་བ་དང་བུམོ་ཚུ་གིས་སྲུང་འབྲི་མི་གིས་སྲུང་འབྲི་འཁྲབ་རྩེད་འབད་མི་གིས་འཁྲབ་རྩེད་འབད་འབད་ཞིནམ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་འོང་འབབ་མེད་དེ་ར་འབད་རུང་ཏེ་རྒྱལ་ཁབ་ཀྱི་ལམ་སྲོལ་ཕྱུག་པོའི་གི་རྒྱལ་ཁབ་ནང་ལུ་བདག་འཛིན་འབད་ཞིནམ་ང་བཅས་ར་དཔལ་ལྡན་འབྲུག་པའི་མི་ངོམ་ཅིག་ཨིན་སྨ་རེ་ཟེར་ང་འབྲུག་པ་ཨིན་སྨ་རེ་ཟེར་མི་གི་སྣང་བ་ལུ་ཏེ་མང་ཆེ་བ་ཅིག་གི་རྒྱུད་ལུ་ཏེ་གི་ཐོབ་མ་བཅུག་པར་འབད་ཞིནམ་གློག་བརྙན་བཟོ་སྟེ་ཏེ་གློག་བརྙན་བཟོ་སྟེ་ར་ཡོད་ཞུ་དོ་ལགས། ཨིན་རུང་ཡང་བར་སྐབས་ཅིག་ལུ་ནད་ཡམས་ཅིག་ཐོན་ཏེ་རྒྱལ་ཁབ་བཅུད་ཀྱི་དུས་ལས་ཏེ་རྒྱལ་ཁབ་ཀྱི་འོང་འབབ་ཏེ་དཔལ་འབྱོར་ཚུ་ཨ་ཙི་ཅིག་ཏེ་མར་ཕབ་བཅུག་ནི་འདི་གིས་ལགས་མི་ལུ་མེད་ནི་འདི་གིས་ལགས། ཨ་ནི་ལུ་ཏེ་ཐོ་ཕོགཔ་སྦེ་ཕོག་འདུག་ཞུ་དོ་ལགས། ལགས། བཀའ་དྲིན་ཆེ། འཕྲོ་མཐུད་དེ་ར་དྲི་བ་ལྟག་མ་ཞུ་གེ་ལགས། ད་ལྟོ་ང་བཅས་ར་གློག་བརྙན་བཟོ་མི་རྡོ་རྗེ་དབང་ཕྱུག་ལུ་ཅིག་ཞུ་དགོ་ནི་མས་ལགས། ད་ཡོདཔ་ཅིག་ཏེ་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ཏེ་དུམ་གྲ་ཅིག་ཏེ་ད་གློག་བརྙན་བཟོ་ནི་འདི་ཚོང་ཅིག་ཨིན་མས་ལགས། ཚོང་ལམ་འདི་ལེགས་ཤོམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཚོང་རྐྱབ་སྟེ་གི་སྦེ་གནམ་མེད་ས་མེད་དོན་དག་ཅིག་མེད་ནི་ཨིན་མས། དེ་འབདཝ་ད་ཚ་གྱང་ཅིག་འདི་གློག་བརྙན་འདི་རྒྱལ་ཁབ་ནང་ལུ་ཁག་ཆེ་ཟེར་ལམ་སྲོལ་གཙོ་བོ་བཟུང་མི་ཨིན། དེ་ལས་བརྟེན་ཏེ་གི་སྦེ་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཕན་ཐོགས་ཟེར་ལོགས་གཅིག་ཁ་ཐུག་ལས་དེ་སྦེ་བཤད་དེ་གི་སྦེ་འགྱོཝ་མས། ལོགས་གཅིག་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཚོང་འབྲེལ་གྱི་ནང་ལུ་སྟབས་མི་བདེ་ཟེར་འབད་ཞིནམ་ད་ལུ་གློག་བརྙན་བཟོ་མི་ཆེམ་མེད་པའི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་གློག་བརྙན་ཚོགས་པ་གིས་མེན་པར་ཞིནམ་ད་ལུ་སྤྱིར་བཏང་གློག་བརྙན་གྱི་ལཱ་ནང་ལུ་ད་རེས་སྐབས་ཅིག་གི་གནས་སྟངས་ག་དེ་སྦེ་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ཏེ་འབྲུག་མི་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་སློབ་དཔོན་ཕུར་པ་ནཱ་གི་ད་དྲི་བ་འདི་བཟུམ་ཅིག་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་ཞུ་དྲག་བཟུམ་ཅིག་འབད་བ་ཅིན་མ་པ་གནས་ཚུལ་སྐབས་སྦེ་གཟིགས་གཟིགསཔ་འོང་ལགས། ཨ་ཙི་ཙི་ད་ང་བཅས་གློག་བརྙན་གཟིགས་མི་གི་གྱངས་ཁ་བཟུམ་ཅིག་འབད་བ་ཅིན་ཨ་ཙི་ཙི་མར་ཕབ་སྟེ་ད་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་གི་ཐད་ཁར་ང་བཅས་ཞིབ་འཚོལ་དང་འདི་ཚུ་འདི་ད་མ་རྐྱབ། དེ་སྦེ་འབད་རུང་ཡང་ལགས། ད་མར་ང་བཅས་ཀྱི་མཐོང་སྣང་འདི་ཚུ་གཟིགསཔ་འདྲཝ་བཟུམ་ཅིག་འབད་བ་ཅིན་གློག་བརྙན་ཁང་ད་ཡོད་རུང་མེད་རུང་ང་བཅས་རྫོང་ཁག་བཟུམ་ཅིག་འབད་བ་ཅིན་ཐིམ་ཕུག་དང་སྤ་རོ་རྐྱངམ་ཅིག་ཨིན་ལགས། ཏེ་འདི་གཉིས་ནང་གློག་བརྙན་ཁང་ཡོད་མི་འདི་ཚུ་ཡང་ད་སྟོངམ་ལུས། ནཱ་ཐིམ་ཕུག་གི་བཟུམ་ཅིག་འབད་བ་ཅིན་ང་བཅས་ནཱ་སི་ཊི་སི་ནི་མ་བཟུམ་ཅིག་འབད་རུང་ཡང་ཟླཝ་གསུམ་དེ་ཅིག་གི་རྩིས་སྟོངམ་སྦེ་ར་ལུས་ཟེར་ལགས། ཏེ་སྤ་རོ་གི་བཟུམ་ཅིག་འབད་བ་ཅིན་ཟླཝ་བཞི་དང་ལྔ་དེ་སྦེ་ལུས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་བཟུམ་ཅིག་འབད་བ་ཅིན་གློག་བརྙན་འདི་ཚུ་ཡང་ཏེ་ལས་རོགས་བཟོ་རུང་ཧ་ལམ་བདུན་ཕྲག་བཞི་བཞི་དེ་རེ་ལགས། ཟླཝ་གཅིག་གི་རྩིས་འདི་ཏེ་ལེགས་ཤོམ་སྦེ་ར་འགྱོ་བཏུབ་ལགས། གློག་བརྙན་གྱི་ཚོང་འབྲེལ་འདི་ཚུ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་གློག་བརྙན་ལ་ལུ་ཅིག་ད་བདུན་ཕྲག་གཅིག་དེ་ཅིག་གི་ནང་ད་ཚེ་ལཱ་ཁག་སུ་ཅིག་བཏང་མི་གི་གནས་སྟངས་དེ་སྦེ་ཤར་དོ་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ད་རེས་ཏེ་ངེ་ཆ་ར་གིས་ར་གློག་བརྙན་གྱི་གནས་སྟངས་ནང་ལུ་སྟབས་མ་བདེཝ་དུམ་གྲ་ཅིག་ཡོད་པས། སྟབས་མ་བདེཝ་དེ་ཏེ་ད་ཚོང་འབྲེལ་གྱི་ནང་ལུ་གོ་སྐབས་འདི་གནམ་མེད་ས་མེད་ཅིག་མེད་པས། འབདཝ་ད་དེ་ལས་བརྟེན་པའི་གི་སྟབས་མ་བདེཝ་ཅིག་སྦེ་བཤདཔ་ཨིན་མས་ལགས། ལོ་རྒྱུས་ལ་ལུ་ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་གློག་བརྙན་བཟོ་ནི་འབད་དེ་འབད་ཟེར་ཅི་རུང་ཡང་འདྲ། སྟོན་ནི་འབད་དེ་འབད་ཟེར་ཅི་རུང་ཡང་འདྲ། སྲིད་བྱུས་དང་ལམ་ལུགས་ཀྱི་ཐོག་ལས་ དེ་འབདཝ་ད་གནས་སྟངས་ཨ་ཙི་ཙི་སྟབས་མ་བདེཝ་འདི་ད་ང་བཅས་རའི་ནཱ་ལགས་མར་ཀེཊ་ཌའི་ན་མི་ཛམ་ཟེར་སླབ་མས་པ་ལགས། གློག་བརྙན་ཁང་འདི་གནམ་མེད་ས་མེད་མེད་ལགས། ང་བཅས་ཀྱིས་ད་ཚར་གཅིག་གུ་ལགས་རྫོང་ཁག་ག་ར་ནང་སྟོན་ནི་གི་ད་ང་བཅས་གོ་སྐབས་འདི་ལེན་ར་མི་ཚུགས་པས་ལགས། དེ་སྦེ་ལེན་མ་ཚུགསཔ་ད་ཏེ་ང་བཅས་རྫོང་ཁག་གཉིས་དེ་ཅིག་ནང་སྟོན་བཞག་སྦེ་སྦེ་OTT ནང་སྟོན་ལགས། ད་ཅི་ནཱ་གིས་གསུང་དོ་བཟུམ་སྦེ་ལགས། OTT ནང་ད་རུང་འདི་ནང་རུང་སབ་སི་ཀི་རིབ་ཤཱན་ཟེར་སླབ་མས་པ་ལགས། འདི་ནང་གི་འཐུས་འདི་སྤྲོད་སྦེ་སྦེ་གཟིགས་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་རུང་ཧེང་སྐལ་ར་ཕན་ནི་མས་པ་ལགས་ང་བཅས་ལུ། ཏེ་དེ་འབདཝ་ད་འདི་ནང་ཨ་ཙི་ཙི་ང་བཅས་ད་མ་པ་ལ་ལུ་ཅིག་མཁྱེན་དོ་འོང་ལགས། ཏེ་ལ་ལུ་ཅིག་འབྲུག་མི་ཡོངས་སྤྱིར་བཏང་ནང་འབདཝ་ད་ལུ་ཨ་ཙི་ཙི་ང་བཅས་ར་འདྲ་བཤུས་དབང་ཆ་ཟེར་ལགས་པའི་རེ་སི་དང་འདི་ཚུ་སྐོར་ལས་མ་མཁྱེནམ་འབད་ནི་འདི་གིས་ལགས། ཏེ་ད་འདི་ནང་ཐོན་མི་ག་ལུ་ཁོང་གསར་ལང་མི་འདི་ལགས། འདི་ནང་གློག་བརྙན་གསརཔ་ཅིག་བལྟ་ནི་ཐོབ་པས་ཟེར་མེན་པ་ལགས། ད་འདི་རུང་ད་རུང་སོ་སོ་མི་སྡེ་བརྡ་བརྒྱུད་ལགས་ཊེ་ལི་གརམ་དང་འདི་ཚུ་གི་སྡེ་ཚན་འདི་ཚུ་ནང་ཕར་ཏེ་ནམ་ཐོན་འོང་ག་ཟེར་ལགས། OTT ནང་ཐོན་མི་ག་ལུ་ཨ་ཙི་ཙི་ཁོང་ཆ་ཁྱབ་ཀྱིས་ནེམ་འབདཝ་འཇམ་མས་པ་ལགས། ཏེ་ཕར་རུང་ཀོ་པི་རའིཊ་ཟེར་སླབ་མས་ལགས། ཏེ་པའི་རེཊ་འབད་ནི་འདི་ཨ་ཙི་ཙི་འཇམ་ནི་འདི་གིས་ལགས། ཏེ་མི་ག་ར་འདི་ནང་སྒུག་སྡོད་འབདཝ་ད་ལུ་ཨ་ཙི་ཙི་ང་བཅས་ལུ་ཏེ་ད་འདི་གིས་སྦེ་ཏེ་ད་ཐོ་ཅིག་ཕོགཔ་མས་ལགས། ད་OTT གིས་སྦེ་ཐོ་ཕོག་ནི་མེན་པ་ལགས། མི་ཆ་ཁྱབ་ཀྱིས་ཨ་ནི་འདྲ་བཤུས་དབང་ཆའི་སྐོར་ལས་མ་མཁྱེན་ནི་འདི་གིས་ཅིག་ཏེ་གློག་བརྙན་ཁང་འདི་ཚུ་ལེགས་ཤོམ་སྦེ་མེད་འབད་ནི་འདི་གིས་ལགས། ཏེ་འདི་གིས་སྦེ་ཨ་ཙི་ཙི་ད་སྟབས་མ་བདེཝ་སྦེ་ང་བཅས་ལུ་བྱུང་ཡི་ལགས། ལགས། ད་གློག་བརྙན་ཁང་ལེ་ཤ་སྦེ་ཚར་གཅིག་ནང་སྟོན་ཚུགས་པའི་གི་གོ་སྐབས་ཡོད་དེ་འབད་ཟེར་ཞུ་རུང་ད་རེས་ནངས་པ་ད་དུས་ཚོད་དང་བསྟུནམ་ད་ལུ་དེ་སྒང་ག་འདྲ་ཆུ་ཚོད་གཅིག་འགོར་ཚུགས་ས་ལུ་ད་རེས་སྐར་མ་གཅིག་འགོར་མི་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ཧེ་མ་གི་གནས་སྟངས་དང་ད་རེས་ཀྱི་གནས་སྟངས་སྦེ་འབདཝ་ད་སྲུང་བཏང་ཐངས་འབད་དེ་འབད་ཟེར་ཞུ་རུང་གློག་བརྙན་བཟོ་ཐངས་འབད་དེ་འབད་ཟེར་ཞུ་རུང་གཞན་དང་མ་འདྲ་བའི་གི་འགྱུར་བཅོས་ཅིག་འོང་དགོཔ་བཟུམ་མའི་གི་གནས་སྟངས་སྦེ་དེ་སྦེ་ཚོརཝ་མས། དེ་ནང་དོན་ཉིད་ལས་ནད་ཡམས་འདི་གི་སྐབས་ལུ་རང་རང་སོ་སོ་ཁྱིམ་ནང་སྡོད་དེ་གི་སྦེ་བལྟ་སྦེ་འབདཝ་ད་ལུ་ཏེ་ཡུདཔ་ཅིག་ཁྱིམ་ནང་སྡོད་དེ་གི་སྦེ་བལྟ་ནི་འདི་ལུ་ལང་ཤོར་ཚུད། ད་མི་གི་ཁ་ཐུག་ལུ་བལྟ་མི་ཁ་ཐུག་མནོ་བསམ་བཏང་བ་ཅིན་ཨ་ནི་ཨིན་པས་ལགས། བཟོ་མི་ཁ་ཐུག་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་སྐུ་ཞབས་མདོ་ཆེན་མི་ཡོད་ཚད་ཅིག་འབད་གི་སྐུ་ཞབས་མདོ་ཆེན་སྦེ་མི་ཡོད་ཚད་ཅིག་གིས་སྲུང་སྟེ་མི་ཡོད་ཚད་ཅིག་གིས་གློག་བརྙན་བཟོ་སྦེ་འབདཝ་ད་ལུ་སྦྱང་བ་ཟེར་མི་སྦྱོང་བརྡར་ཟེར་མི་དེ་ལས་བརྟེན་ཏེ་གི་སྦེ་ཨའོ་ད་འབྲུག་པའི་གློག་བརྙན་འདི་ཞ་ད་གེ་ཟེར་བའི་གི་དོགས་པ་རེ་ཟ་སྟེ་གི་སྦེ་ཏེ་ཨ་ནི་མི་གི་རེ་འདོད་བསྐྱེད་མི་གི་འདི་དང་བཟོ་མི་ཚུ་གི་ཁ་ཐུག་ལས་སྤུས་ཚད་གཉིས་མཐུན་མ་ཚུགསཔ་ད་ལུ་གློག་བརྙན་བལྟ་མི་གི་ནང་ལུ་ཐོ་ཕོག་མི་དུམ་གྲ་རེ་དེ་ལས་བརྟེན་ཏེ་ཨིན་པས་ཟེར་མི་བསམ་འཆར་བཀོད་མི་རེ་འདུག། དེ་ཅིག་ཁ་ཤས་ནི། ལགས་སོ་བཀའ་དྲིན་ཆེ་ལགས། མ་པ་ད་ཅི་གནས་ཚུལ་ནང་འབདཝ་ད་ལུ་འབྲུག་མི་ཡོངས་ཀྱིས་རྒྱབ་སྐྱོར་མི་འབད་ཟེར་མས་པ་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནཱ་ལས་གསུང་དོ་བཟུམ་སྦེ་ཨིན་ལགས། ང་བཅས་ཆ་ཁྱབ་ཀྱིས་ད་འགྲོ་འགྲུལ་བཀག་དམ་དང་འདི་ཚུ་ནང་ཕར་འདི་ཁར་ང་བཅས་གློག་བརྙན་ཁང་འདི་ཚུ་ག་ར་བསྡམས་བཞག་འབདཝ་ད་ལུ་མི་གི་ཨ་ཙི་ཙི་ཧེ་བིཊ་ཟེར་སླབ་མས་པ་ལགས། འདི་འགྱུར་བཅོས་ཡར་སོ་ནུག་པ་ལགས། ད་གནམ་མེད་ས་མེད་ཅིག་གློག་བརྙན་ཁང་ནང་ལཱ་ཁག་སྦེ་འགྱོ་འབད་ནི་གི་སྤྲོ་བ་དེ་མ་ལེན་པའི་ཁར་ཏེ་ཁོང་ཆ་ཁྱབ་ཀྱིས་འགྲོ་འགྲུལ་བཀག་དམ་དང་འདི་ཚུ་གི་སྐབས་ལུ་རུང་ཏེ་ང་བཅས་ར་ཕམ་རྒན་ཤོས་འདི་ཚུ་གིས་ད་ཨ་ལོ་འདི་ཚུ་གིས་སྦེ་སྟོན་ཏེ་ལགས། ཕར་ཕྱི་རྒྱལ་ཁབ་ཀྱི་གློག་བརྙན་ཡིད་ངེས་ཐིང་ངེས་འདི་ཚུ་བལྟ་བའི་སྒང་ལས་ད་ང་བཅས་ཀྱི་འདི་ཚུ་ང་བཅས་གློག་བརྙན་འདི་ཚུ་ད་ཀམ་པེ་རི་ཟན་ཟེར་ལགས། ང་བཅས་ཕར་གྱི་ད་ཅི་ཁ་ནི་འབདཝ་མས་པ་ལགས། ཁོང་ཆ་ཁྱབ་ཀྱིས་མི་ཆ་ཁྱབ་ཀྱིས་ལྟཝ་ཅིག་ར་འབྲུག་པའི་གློག་བརྙན་ཨ་ནི་འདི་ཏེ་ང་བཅས་ད་ཀོ་རི་ཡན་མུ་བི་བཟུམ་ཅིག་འབད་བ་ཅིན་ཀོ་རི་ཡན་གློག་བརྙན་ནང་གི་ཕྱེད་ཀ་ར་བལྟ་མི་བཟུམ་མས་ཟེར། ཏེ་མར་རྒྱ་གར་གྱི་གློག་བརྙན་གྱི་ཕྱེད་ཀ་ར་བལྟ་མི་བཟུམ་མས་ཟེར། ཏེ་བདེན་ཟེར་ར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ནཱ་མར་གྱི་བཟུམ་སྦེ་མ་དངུལ་འདི་ཚུ་ང་བཅས་ཀྱིས་དེ་ཅིག་བཏང་མི་ཚུགས་པས་ལགས། ཏེ་ད་སྦྱང་བ་ཉམས་མྱོང་རིག་རྩལ་དེ་ལས་ཊེ་ནིང་མས་པ་ལགས། ད་འདི་ཚུ་རུང་མ་པ་ལས་འདི་ནང་གནམ་མེད་ས་མེད་པྲོ་ཕེ་ཤ་ནཱལ་སྦེ་འབད་བའི་སྒང་ལས་ང་བཅས་ཁོང་དང་དོ་འགྲན་འཐབ་མི་ཚུགས་པས་ལགས། ཏེ་དེ་སྦེ་དེ་འབད་རུང་ཡང་ཏེ་ད་རུང་ད་འབྲུག་པའི་གློག་བརྙན་གུ་སྤྲོ་བ་བསྐྱེད་མི་ཨ་ཙི་ཙི་རུང་སྡེ་ཚན་དུམ་གྲ་ཅིག་ཡོད་པས་ལགས། ང་བཅས་ར་ད་དཔྱེ་སྦེ་ཞུ་བ་ཅིན་བླམ་ཆོསཔ་འདི་ཚུ་ལགས། ཧེ་མ་ང་བཅས་ད་ལྟོ་ནཱ་གློག་བརྙན་བཟོ་སྡོད་པའི་གི་རིང་ལུ་འབད་རུང་ཡང་ཁོང་ཆ་ཁྱབ་ཀྱིས་རུང་ཐུགས་སྨོན་འདི་ཚུ་ལགས། ད་བར་ད་ང་བཅས་ཝི་ཅེཊ་འདི་ཚུ་ནང་ཕར་བཏང་། གློག་བརྙན་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར། ཏེ་མི་རྣམས་འདི་ཡང་ཏེ་ཁོང་གིས་ལས་རུང་བཟོ་རུང་རུང་ཚར་ཅིག་ལྟ་དགོ་ཁྱེད་དཀའཝ་སྤྱད་དེ་བཟོ་ཡི་ཟེར། ཨ་ནི་སྦེ་རྒྱབ་སྐྱོར་འབད་མི་ཅིག་འདི་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཁ་ཐུག་ལས་འགན་ཁུར་འདི་འདི་འདུག་ལགས། ད་སྤུས་ཚད་འདི་ག་དེ་དྲག་དྲག་ད་གཞན་དང་གཅིག་ཁར་དོ་མཉམ་སུ་བཟོ་ནི་གི་འགན་ཁུར་ཅིག་འདི་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན་ལགས། གློག་བརྙན་བཟོ་མི་ཁ་ཐུག་ལས། ལགས། ད་ཨ་ནི་འདི་གཞན་དང་གཅིག་ཁར་དོ་མཉམ་དགོ་དོ་མཉམ་ཚུདཔ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ར་ཁྱད་རིག་གི་རྒྱབ་སྐྱོར་འདི་ཁྱད་རིག་འདི་ཁག་ཆེ། ཁྱད་རིག་འདི་ནང་ལུ་ཏེ་ད་ཡོདཔ་ཅིག་གློག་བརྙན་ནང་ལུ་ཡོདཔ་ཅིག་འགྱོ་བཏུབ་སྦེ་མནོ་བའི་སྒང་ལས་ཏེ་ད་སྦྱིན་བདག་གིས་སྐུ་ཞབས་མདོ་ཆེན་ཅིག་སྦེ་འཁྲབ་རྩེདཔ་གིས་སྐུ་ཞབས་མདོ་ཆེན་ཅིག་སྦེ་སྲུང་སྒྲིག་མི་གིས་སྐུ་ཞབས་མདོ་ཆེན་ཅིག་སྦེ་ཡར་སོངམ་ད་ལུ་ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གློག་བརྙན་གྱི་སྤུས་ཚད་འདི་ཡར་རྒྱས་བཏང་ཚུགས་ག་ཟེར་བའི་གི་དོགས་པ་ཆགས་མི་འདུག། ཡིག་ཚང་གི་ཁ་ཐུག་ལས་དེ་བཟུམ་མའི་གི་ལམ་ལུགས་དང་འབྲེལ་བའི་གནས་སྟངས་ཅིག་ག་ཅི་ཡོད་ལགས། ལགས་སོ་ལགས། མ་པ་ད་ནཱ་གིས་དྲི་བ་གསུངས་མི་འདི་གནམ་མེད་ས་མེད་ཐད་ཀར་དུ་ང་བཅས་གློག་བརྙན་བཟོ་མི་དང་ལགཔ་མེད་ཨིན་པས་ལགས། ད་ཨ་ནི་གི་ལན་ཞུ་དོ་ཅིག་འབད་བ་ཅིན་ད་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ནཱ་གིས་དྲི་བ་བཀོད་མི་བཟུམ་སྦེ་ལགས། ལམ་ལུགས་ཅིག་མ་བཟོ་དོ་ཅིག་འབད་བ་ཅིན་གློག་བརྙན་བཟོ་མི་སྦྱིན་བདག་འབད་རུང་མཐའ་མཇུག་ལུ་གི་གྱོང་གུད་སྦོམ་སྦེ་ར་ཕོག། ཏེ་འཁྲབ་རྩེདཔ་འབད་དེ་འབད་རུང་ར་ད་གཟི་བརྗིད་ཀྱི་གཏམ་མ་ཐོབ། བློ་སེམས་ཤི་བའི་གི་དུས་ཅིག་ཤར་ནི་ཨིན་པས་ལགས། ཨ་ནི་འབདཝ་ད་དུས་ཅི་ང་བཅས་ཀྱིས་ད་2024གི་ད་བྱ་འགུལ་གྱི་ལས་རིམ་ཨེག་ཤཱན་པི་ལེན་ལགས་བྱ་རིམ་འཆར་གཞི་ནང་ག་ཅི་བཀོད་དེ་ཡོད་ལབ་པ་ཅིན་ལགས། ད་རེས་རྒྱལ་ཡོངས་གཟེངས་བསྟོད་རྟགས་མ་23འདི་རྫོགསཔ་ཅིག་ང་བཅས་ཉིན་གྲངས་གསུམ་གྱི་རིང་ལུ་ལགས། ཨ་ནི་གྲོས་འབུལ་འབད་ནི་གི་ཏེ་རྩོད་བསྡུར་འབད་ནི་གི་ལས་རིམ་ཅིག་ཡོད་ཟེར་ཞུ་དོ་ལགས། ཨ་ནཱ་ལུ་ང་བཅས་ཀྱིས་སྐུ་ཞབས་མདོ་ཆེན་འབད་དགོ་པ་ཅིན་ག་བཟུམ་ཅིག་དགོཔ་ཨིན་ན། ལགས། ད་ལས་རིམ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ད་ང་བཅས་ཁ་ཐུག་ལས་དུམ་གྲ་རེ་ཏེ་ད་རིས་གནས་སྟངས་དང་འབྲེལ་ཏེ་གིས་སྦེ་སྟབས་མ་བདེ་བའི་གི་གནས་སྟངས་རེ་བྱུང་འབདཝ་ད་འདི་ལུ་གཞི་བཞག་སྟེ་གིས་སྦེ་གློག་བརྙན་དང་འབྲེལ་བའི་གི་ལས་རིམ་ཚུ་ཏེ་དེ་སྦེ་ཏེ་ད་སྟབས་མ་བདེ་བའི་བྱུང་ཚུལ་ག་ཅི་ཨིན་ན་དེ་ལས་བརྟེན་ཏེ་གིས་སྦེ་འབད་དགོཔ་བཅོ་དགོ་པའི་གི་རིམ་པ་ག་ཅི་ཡོད་ག་འདི་ལུ་བཞག་སྟེ་གིས་སྦེ་ལས་རིམ་ཅིག་ཕུལཝ་ཨིན་ཟེར་ཞུ་ནི། འཕྲོ་མཐུད་དེ་ར་ཏེ་ཨིང་སྐད་ཀྱི་ནང་ལུ་ད་ང་བཅས་ད་རིས་ཀྱི་ད་ལྟོ་གི་གནས་ཚུལ་འདི་མཇུག་བསྡུ་བ་ཅིན་ཨིང་སྐད་ཀྱི་ལས་རིམ་ནང་ལུ་འཕྲོ་མཐུད་དེ་གིས་སྦེ་ར་ཕུལ་འོང་། ད་ཨ་ནི་སྦེ་འབདཝ་ད་ག་ར་གིས་ཏེ་ད་གློག་བརྙན་འདི་ཁག་ཆེ་ཟེར་སྤྲོ་བ་བསྐྱེད་དོ། སྤྲོ་བ་བསྐྱེད་དོ་བཟུམ་སྦེ་ར་ད་རིས་ཀྱི་ལས་རིམ་འདི་ནང་ལུ་ཡང་ཁག་ཆེ་བ་ལུ་ངོས་འཛིན་སྦེ་སྤྲོ་བ་བསྐྱེད་དོ་འོང་ཟེར་མནོ་བའི་གི་རེ་བ་ཡོད། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། གླང་ཇོ་ཕ་ཁ་ལུ་ཡོད་པའི་དགའ་སྐྱིད་ཁང་བཟང་སྒྲིང་ཁྱིམ་ནང་ལུ་ཚོང་བཙུགས་ནི་དང་མཛོད་ཁང་སྦེ་བཞག་ནིའི་དོན་ལུ་ཁང་མིག་གླ་ཁར་བཏང་དོ་ཡོདཔ་ད་ས་གོ་འདི་ཡང་གུ་ཡངས་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་ཡོདཔ་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་1769133ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མོང་སྒར་རྫོང་ཁག་རྒྱལ་པོ་ཤིང་རྩྭ་ཆུ་ཚོགས་པ་གིས་གསལ་བསྒྲགས་འབད་མི་ནང་རྒྱལ་པོ་ཤིང་གི་ལོ་ལྟར་རྩྭ་ཆུ་འདི་སྤྱི་ཟླ་2པའི་སྤྱི་ཚེས་5ལས་7ཚུན་རྒྱལ་པོ་ཤིང་ཟངས་མདོག་དཔལ་རི་ལྷ་ཁང་ནང་སྦེ་མཇལ་ཁ་གནང་ནི་ཟེར་ཨིན་མས། དེ་འབདཝ་ལས་རྩྭ་ཆུའི་སྐབས་ཚོང་རྐྱབ་ནི་དང་ཟ་ཁང་བཙུགས་ནི་དང་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩྭ་ཆུའི་ཉིནམ་མཇུག་ལུ་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཨིནམ་ད་འདོད་ཅན་ཡོངས་རྩྭ་ཆུ་མཇལ་བར་བྱོན་གནང་ཟེར་རྩྭ་ཆུ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17836128དང་17284262ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་ཆ་ལི་རྒེད་འོག་བདེ་ཆེན་ཆོས་གླིང་ལྷ་ཁང་ནང་ལོ་གསུམ་གྱི་བར་ན་ཚར་རེ་གནང་སྲོལ་ཡོད་པའི་མཁའ་འགྲོ་སྐོང་བཤགས་དེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་མི་ནད་ཕྱུགས་ནད་ལ་སོགས་པ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་12པའི་ཚེས་15ལས་19། སྤྱི་ཟླ་དང་པའི་སྤྱི་ཚེས་25ལས་29ཚུན་མཆོག་སྤྲུལ་དབང་ཐང་རིན་པོ་ཆེ་མཆོག་གི་དབུ་བཞུགས་ཐོག་རྩ་ཀ་གླིང་བསམ་གཏན་ཆོས་གླིང་སྒོམ་སྡེའི་བླ་སློབ་ཡོངས་ཀྱིས་པད་གླིང་བྱིན་ཅན་གྱི་གར་འཆམ་དང་བཀའ་བརྒྱད་གཏོར་བཟློག་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་17པ་འདི་རང་ཟླ་12པའི་ཚེས་20ལས་23། སྤྱི་ཟླ་དང་པའི་སྤྱི་ཚེས་30ལས་3ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་དང་འབྲེལ་བ་ཡོད་པའི་ཆོས་སྡེ་དང་འདོད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་གིས་སྦེ་བྱོན་གནང་ཟེར་ཨིན་མས། གཞན་ཡང་འདོད་འདུན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་གསོལ་ཇ་རེ་དྲང་འདོད་ཡོད་པ་ཅིན་17694628དེ་ལས་17715496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་ཆོས་སྡེ་ལུ་གནང་བའི་ག་ཡོད་མི་ཕུར་པའི་སྒྲུབ་ཆེན་འདི་སྤྱི་ཟླ་དང་པའི་གི་སྤྱི་ཚེས་23གྱི་དྲོ་པ་དངོས་གྲུབ་བླང་བའི་གི་དབང་དང་སྦྱིན་སྲེག་ཚུ་གནང་སྟེ་གིས་སྦེ་གྲོལ་གནང་ནི་དང་སྤྱི་ཚེས་25ལས་28ཚུན་ཚེས་བཅུ་ཉིནམ་བཞི་གི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་བཙན་རྒྱལ་དེ་ལས་ཨ་ལྕེ་ལྷ་མོའི་གི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་འདོད་ཅན་ཡོངས་ཀྱིས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རེ་འདུན་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055དང་17113756དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་དང་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་21ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་ད་ཤ་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད་ཨ་ནི་ད་ཤ་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching BBS News with Kezang Wangmo. Let's take a look at the headlines. Lhamoizingkha residents in dilemma to start construction in new local area plan. Crunch time for Tashiyangtse house owners with Kholongchhu project yet to resume. And study warns of irreversible hearing loss and tinnitus for gamers. The town planning area in Lhamoizingkha in Dagana has yet to see the construction of building after residents were issued land ownership certificates 2 years ago. They say plots are too small for constructing buildings, while also citing financial constraints as a reason. On the other hand, the Dungkhag administration says the local area plan is ready. Residents were moved to temporary location to start planning works. The town planning works of the Lhamoizingkha town were started in December 2021. 51 business owners were granted land ownership certificates the next year. To execute town planning works, shops were moved to a temporary location on a state land near the Lhamoizingkha hospital. People cleared the area to set up their shops temporarily. Within 1 मन्थको टाइम दिएर हामीले डिसमेन्टल गरेर सो टेम्पोररी जग्गा खोजेर We were given 1 month's notice to relocate to the temporary location, and we dismantled our shops and moved here. When we moved here, we officially wrote to acquire the land on lease for 10 years. However, the duration was reduced to 5 years later, and we signed that. After all that had been done, we received a new letter from the district administration asking us to move by February this year. जोङखाकबाट चिठी आएको छ। However, 2 years on, not a single structure has come up in the town. Plot owners said the small plot size and the ongoing loan moratorium on commercial housing are some of the reasons they could not start construction. The plot owners are divided into groups of four, three and two. Each group has to construct a two-story building. त्योमाथि हामी थ्री थ्री मिलेर बनाउँछौँ। As we have to construct the house in groups, some say that they don't have money and some say the space is small. So it has been left like that till now. यस्तै रहिरहेको छ म्याडम अहिलेसम्म चाहिँ हाम्रो। त्यो साइजमा चाहिँ अलिक कम्ती नै भएको छ खासमा। The size of the plot is 500 square feet, which is too small, and we have to fit in the bathroom, shops, and everything there. अलिकति असुविधा पनि हुने रहेछ। The urban core, which is around 60 decimal in size, is divided among the 51 plot owners. They said it would require at least 2.2 million ngultrum to construct a two-story building. There also we have dismantled their houses, and here also they have constructed temporarily in their own expense. So all money is finished here. If it is one point some two decimal, then 20 by 25 feet is coming altogether inside. So that has to be divided for kitchen, reception, toilet and the restaurant space. अब भनौँ चार भागीमा चाहिँ तिन भागी चाहिँ अब Of the group of four plot owners, around three are financially weak. That is why we are facing the problem. But if a loan is made available to us, we want to construct our house. अब बनाउने नै इच्छा छ। On the other hand, the Drungkhag administration said all the planning works are almost complete and that people should come forward to start the construction works. We have got all the maps, including architectural, structural and electrical thing. It's almost ready. What the people have to do is they just have to bring in an application for construction approval. They have to pay 3,000. Actually, the drawings and design has to be done by themselves. This town people is so much lucky that our Dzongkhag could furnish them with proper drawings. The plot owner said that during a meeting with the Drungpa, he assured them that they would not be asked to leave before the town is well established. Before the recent notice to vacate the temporary plots, the district administration notified all the plot holders to vacate the land by 30th June last year. The letter stated that the area has been approved to upgrade Lhamoizingkha Middle Secondary School and works would be carried out in the beginning of the 13th five-year plan. As for now, we have not discussed regarding that thing lah. Fortunately and unfortunately, the new government will be coming within short time. So I think their directives will matter a lot lah. We'll also approach upper Dzongkhags and ministries so that we could extend the leasing of that town as per our requirements lah, so that we can construct the town also and they can also stay there lah. The Lhamoizingkha town in Dagana, which is more than five decades old, was moved to the temporary location in 2022 to undergo a major facelift and execute the new town planning work. Devika Pradhan, BBS News, Dagana. The Thimphu police have forwarded a forgery case involving a printing house in Thimphu to the office of the Attorney General, OAG. According to the police, the printing house allegedly forged documents of some individuals processing visas to travel abroad. The OAG received the case on the 3rd of January this year. From forging documents such as marriage certificates to financial statements using fake seals, signatures and certificates, police say the owner of the printing house had forged 99% of the documents that are usually required for processing visas to travel abroad. According to the police, they learned about the case through rumors and hearsay. After validating the rumors and conducting a search, the police detained the owner, who is in his 40s, in October last year. The man is currently under detention. There was a time when the residents and civil servants in Trashiyangtse town faced a housing shortage in the town some years ago. But today, with the Kholongchhu Hydro Project yet to resume, the house owners in the town said without tenants, they are having a tough time repaying their loans. Some have even lowered the rents, but they still find it hard to attract tenants. The house owners constructed their houses hoping to meet the housing demand of Kholongchhu project staff and earn a good income. For the construction, they said they have borrowed loans from the banks. House owners said repaying the monthly installments was not a problem when there were staff working for the project. According to the Thromde Thumi, there are around 100 houses in Trashiyangtse town. ཐང་སྦེ་ར་ཞུ་བ་ཅིན་ཁྱིམ་ནང་མི་སྡོད་པའི་མེད་པའི་དཀའ་ངལ་འདི་འདུག་ཟེར་ཞུ་ནི་ལགས། ད་ཧེ་མ་ There is a problem of not getting tenants after the Kholongchhu project was put on hold. I am having a difficult time repaying the loan. Moreover, NHDCL is constructing buildings here. I am worried that people might vacate our home and move there. ད་ལྟོ་ཁང་གླ་སྦེ་སྤྲོད་པའི་མི་འདི་ཚུ་ཡང་ཕར་ཤིཕ་འབད་འབད་མི་འགྱོ་ག་ཟེར། ད་ནི་འགྱོཝ་ད་ང་ལོན་ག་དེ་སྦེ་བཏབ་ཚུགས་ག་ཟེར་མནོ་སྦེ་ཨ་ནི། Phai mang pura tong parin jong ma kami aha goma. We are not able to repay the loan as people are vacating our houses. The rent was decreased from 10,000 ngultrum to 5,000 ngultrum, from 14,000 ngultrum to 7,000 ngultrum. Yet we are not getting tenants. This makes it difficult to repay loans on time. Bili khewa ka ne tang ka shek pa munya de ke loan ta bi ma par lang ma la la. Some of the house owners are managing the loan repayment from other sources of income, and some have started selling flats. As of now, bank officials said there are no loan dues. House owners shared their concern as the National Housing Development Corporation is constructing new buildings in the town. The corporation is constructing eight buildings, which is expected to accommodate 32 households. The building owners in town said this might worsen their situation. According to the NHDCL, their aim is to provide affordable housing for middle and low-income groups. The office also said that it has yet to confirm who among the residents will fall under that middle and low-income groups. A technical team is carrying out research. Regarding the Kholongchhu Hydro Project, the Druk Green Power Corporation said they are waiting for the budget to resume the work. The corporation said they are hopeful that they can resume the project within this year. The Kholongchhu Hydroelectric Joint Venture project was dropped in 2022 after it did not progress well under the model. For Ngawang Tenzin in Trashangtse, Karma Samten Wangda, BBS News. The residents of Tading Gyok's Pangjing Okma and Pangjing Gongma villages in Samtse find themselves grappling with a continued shortage of drinking water. The problem has been bothering them for a while now, and they are finding it difficult to cope with. Every day when the people in Panshi village turn on the taps, they hope for clean water only to find it dry again. It's a daily frustration they have been enduring for what feels like a very long time. अब छेउमा खोला नाला छैन, Our water source is quite far, and when the monsoon starts, things get tough. We face a serious shortage of water because the water pipes tend to burst during monsoon. It is a headache for the whole village as we end up spending about 1 to 2 weeks just fixing those pipes. आउँछ, त्यहाँबाट फेरि पानी ब्लक हुन्छ। The water shortage impacts everyone in the village on a daily basis. Even the recently upgraded Tashthang school, which has 650 students, is facing difficulties because of it. पानीको चाहिँ पहिलादेखि दुःख दुःख भएर We have been facing the water issues for a very long time now. For now, we are drawing the water from the source called Nagi. It is located very far, and if there is any problem about the water source, then we'll take weeks to reach there. Without a good supply of water, the entire school faces inconveniences for weeks. स्कुलै पुरै दुःख छ ल। Frustrated by the unreliable water supply, some residents have resorted to purchasing water pipes and drawing water from alternative sources such as riversides. However, this temporary solution is proving to be increasingly unsustainable, with water sources drying up and failing to meet the escalating demand. 2 साल भयो। It has been about 2 years now since we bought our own water pipes and started drawing water from the nearby water sources. We spent about 18,000 ngultrum for the works. 18,000 को गऱ्यो। यी पर पानी टारको हजुर हाम्रो। I'm personally drawing water from a nearby source, and even that is barely enough for my family. It won't be enough for the other households. Our regular water taps at home hardly gives us water for 2 days. And when we do get water for those 2 days, the tap just dries out for weeks. आउँदैन, 2 दिन आयो, एक हप्ता आउँदैन। According to Tading Gewog administration, the water shortage is not just confined to Panshi village alone. Almost every village within Khenpagang Panshi Gewog is grappling with the same challenge. The administration said that the water shortage is worsening due to shrinking water sources and frequent burst of water pipes, often triggered by landslides. Moreover, many of the villages are located on hilly terrain with water sources positioned at lower and distant locations. However, to help fix the ongoing problem, the Gewog office has allocated about 500,000 ngultrum to look for new water sources and to draw water using pumps. Additionally, the Gewog has applied for the Water Flagship Program in the 13th Five-Year Plan. Today, Khenpagang Panshi Gewog has about 340 households. For Pasang Dorji in Samtse, this is Sonam Yuden for BBS News. Farmers of Sergethang Gewog in Tsirang are now opting to grow spring chili that hits the market early on a larger scale. The farmers who otherwise grow vegetables have this year cultivated the spice on some 140 acres of land. This, according to the farmers, is to offset the decline in income from vegetable sales. The terraces in Tashithang Chiwog are mostly covered in mulching plastics. Most farmers have completed transplanting chili saplings now and are seen watering the saplings. Farmers are expecting to harvest the chili from March. In 2020, only a few farmers grew spring chili on trial and the spice fetched good prices. Today, around 95 households are into growing the spice on a commercial scale. Compared to the past years, this year more farmers are growing chili. I cultivated the spice on around 40 decimal of land last year, but this year I did it on about 60 to 70 decimal. During the initial harvest, we get 300 to 400 ngultrum per kilogram of chili, but the price gradually drops down, but still we get 100 ngultrum per kilogram. Most farmers in the Gewog used to grow vegetables en masse and made income through the sale of vegetables. However, post-pandemic, the farmers say they are confronted by marketing issues and the income from vegetables has dropped. They are hoping the mass chili production would cushion the financial impact caused by the decline in the income from selling vegetables. In the past, we used to grow cabbage, cauliflower, and other vegetables on a large scale, but we had problem finding markets for our vegetables. Moreover, vegetables haven't fetched us good prices. It has been 3 years now after we started growing spring chili. बेसी भनेको 30 रुपियाँ। We just get ngultrum 30 from cabbage, cauliflower, broccoli and other vegetables. Vegetable dealers refuse to pay us beyond that price. So we now grow vegetables only for self-consumption. खाने अलिअलि रोप्यो। According to the Gewog Agriculture Extension Supervisor, in the last few years, the production of vegetables such as cabbage, cauliflower, broccoli, and tomatoes has reduced by double. However, the Agriculture Extension Supervisor says they are still encouraging the farmers to continue growing vegetables on a large scale. For Pema Tshewang in Tsirang, Singye Dema, BBS News. If you are someone who loves online games, then you may want to think twice before switching on your gaming console. Chances are that your favorite game might lead you to some hearing loss in the future. According to a paper published in the British medical journal Public Health, people who play video games are at a risk of damaging their hearing due to potentially unsafe sound levels. The new review suggests that gamers play for long periods with the volume turned up beyond safe limits. It says this could contribute to irreversible hearing loss or tinnitus, a constant ringing in the ears. The paper reviewed 14 studies, which in total involved more than 50,000 people. While gamers could turn down the volume while playing to minimize the risk, the study suggests that part of the problem is the length of the time people spend being exposed to high volumes. For example, the World Health Organization says adults can safely be exposed to 80 decibels for 40 hours a week, which is about the noise level of a doorbell. Adults should only listen to 90 decibels for 4 hours a week and 95 decibels for 1 hour and 15 minutes a week, according to the WHO guidance. For children, the thresholds are even lower. The findings suggest that there may be a need to prioritize interventions such as initiatives focused on education and awareness of the potential risks of gaming that can help promote safe listening among gamers. Tshering Zam, BBS News. Now a reminder of the headlines. Lhamo Zingkhang residents in dilemma to start construction in new local area plan. Crunch time for Trashiyangtse house owners with Kholongchhu project yet to resume. And study warns of irreversible hearing loss and tinnitus for gamers. And in the weather forecast from the National Centre for Hydrology and Meteorology, partly to mostly cloudy weather is expected over the country in the next 3 days. Light rainfall or snowfall towards evening or night hours in the high altitude areas of northern, western and isolated central parts of the country is also expected. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Gyalpozhing Tshechu Committee announces that the annual Tshechu will be held from 5th till 7th of February 2024 at Gyalpozhing Lhakhang in Mongar. During 3 days Tshechu, various mask dances will be performed and will end with unfurling of Guru Thonde and blessing of Guru Tshenge. In this regard, for those who wishes to install restaurants and other businesses, please contact the given numbers, 17836128 or 17284262. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Chi Tang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Ms. Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Kuzuzangpo and welcome to our panel discussion on how for the last few years Bhutanese movie industry has been struggling to attract audiences. Once a thriving realm that captivated audiences in theaters, the film industry now grapples with the challenge of attracting viewers back to the silver screen. Today we are joined by the Executive Director of the Film Association of Bhutan, Tashi Dendup, and Dorji Wangchuk, a film producer. Together, we will dissect the complexities surrounding the industry's struggle to regain its former glory in the face of evolving audience habits and the omnipresence of OTT platforms. Now, welcome and thank you for joining us tonight. Now, starting from the producer, Sir Dorji. Now, as per the news earlier, there was the statement saying that the number of audiences coming to cinema halls has declined drastically in the last 3 years. What has happened actually? And then now it also says that the movie theaters, it remained closed for quite a long time. So what has happened? First of all, thank you so much for having us here, and kuzuzangpo to all the viewers. I think the scenario at this point of time, although there hasn't been any research carried out, but the fact of the matter is the number of audiences has drastically declined post-pandemic, and some of the attributes that we may consider would be the overall economy, I think, economy, and second thing is during the pandemic, the theaters have been closed for more than a year. So the habits of people have changed during that time. And one more reason I think most of the people, they feel it's due to the over-the-top services, OTT platforms like Samo, Shangri-La, which I feel is not the sole reason, because like in other parts of the country, OTT services have proved to be additional income for all the producers. But here, due to the market dynamics, we don't have theaters in every dzongkhag. We just have theaters in two places, Thimphu and Paro. And so we are not able to release the movies simultaneously. And due to that, when we release our movies in OTT, the lack of awareness on piracy has been a concern also. People are not excited that a new movie is being uploaded in the platform. They are excited because it's easier to pirate, I think, and then they can share through other social media platforms like Telegram and other areas. So that has been a concern for the filmmakers. Yes. Now, Going to the executive director of the Film Association Bhutan, you mostly deal with the regulations and all. Now, have there been instances where, you know, filmmakers had to compromise their artistic vision due to regulatory constraints? Thank you so much la. Yes la, I would totally agree with you. There are so many policies and the guidelines to be tabled for discussions, like a filming permit, location hunting, and so on. On those notes, I would suggest and request the concerned regulatory bodies like BICMA and the concerned ministries to have friendly policies and guidelines. Unless we have a friendly and user-friendly policies, I think the creativity sector will not shine. Yes. Now, since we are already talking about policy, there's certain kind of flexibility in Bhutanese filmmaking also, you know. Every person out there produces a film every now and then. So, which is why, you know, people usually believe that the Bhutanese films are compromised, the qualities are compromised. What do you have to say about that? I think on this note, firstly, we don't have a good market size, and then we got, because of that factor, and then because we lack so many things, like technically, like we don't have a technical institute, academics for the filmmakings, acting courses, script writings, and so on. And that's why we lack so many things. And now, with the limited resources and the limited human resources, I think they opt of their own business and they go for something out of track business, and then whereby we lost our customers and then audiences. Nice, nice. Now to the producer, sir. You said that OTT platform has been a complementary, you know, complementary factor for Bhutanese filmmaking. But as for traditional theaters, what are the current challenges that the filmmakers and producers are going through? Traditional theaters, when we mention about that, I think, like I mentioned, the number of theaters is just two. And then I feel like government need to play a role. And I know people must be wondering, in our business venture, why seek government support? But then the scenario is different in Bhutan. We don't have foreign films being screened here. If you compare it in the region, especially in countries where there are thousands of movies that are being produced in a single year, even in those countries, they allow foreign films just to keep the theaters up and running. But then here we don't, the government doesn't restrict us from screening foreign films, but we feel it as a moral responsibility whenever we interact with most of the people, especially the senior citizen. They are very much proud of us that we have been able to eradicate all kinds of foreign films which they used to watch during their childhood, and they feel it as a sense of achievement. So that's why, because of this moral responsibility, we are not able to screen foreign films. And when we are not screening those films, we just have one show in a day. Now, in this current scenario, the theaters are being locked for 3 to 4 months. I've had proposals from friends in other countries who really wanted to screen their movies in our country, and it will definitely improve the dynamics, theater business dynamics, and we can expect in every dzongkhag. But the only concern is, like I mentioned before, the moral responsibility. So I feel like government has to play a role in construction of the movie theaters. Okay. So now, since we are talking about government's support here, in 2016 there was the Salang Tendrel to build office for a film studio, and then currently there is this structure which has been built, and then the Film Association of Bhutan is currently located there. Now, how has this, this question is to both of you, how has this film studio benefited both the parties, as in the Film Association Bhutan and producers and filmmakers alike? Yeah, maybe as a producer who have gone through a lot of hardships, especially in terms of looking for locations, I think in our business venture, there are a lot of contributing factors, like our kith and kins, friends and family, and even the strangers who have supported us with their own houses for our shoot, as a shoot location. If we have a studio, it would have benefited a lot. But considering all these needs, I think Miwang Ngada Rinpoche, he has been very kind in granting us the studio. I think he saw the needs for the filmmakers. But so far, we haven't been able to benefit, to be very honest. I think there are still, maybe ED must be in a better position to explain. There must be some handing taking, or I don't have seriously any idea. But then we haven't been able to benefit as a filmmaker. Les, what do you have to say? Thank you la. Indeed, it's a great grand sera from His Majesty la. But then the Film Association has been not able to use it in a planned way, in a vision way, because it's been utilized so far by the Gyalsung and then Desuups under the Royal Media, initiated by the Royal Media Office. And then we were given a unit to operate from the studio. And then with this small unit, we are not able to really execute works as planned, because while we table meetings, discussions with the filmmakers and the producers and with the policy makers, we really need to hunt the other places, look for other places whereby it involves a lot of money and time. So then we are really in financial constraint and we are not able to execute. But we are hopeful one day, another day, we may get back that studio back to the filmmakers, for the creative industry at large, to benefit, to uphold the art and culture of Bhutan. Because especially for the art and culture, we don't get international supports. They support only for governance and the integrity and ethics, whereby we need to solicit support from the government and the relevant agency only la. So then we have only last prayer with the government of Bhutan, especially with the MoICE and the BICMA, to facilitate us for the growth of the film industry at large, to really uphold our identity la. Yes, yes. Now, talking to people within your own industry, we did talk to a lot of people, and then we are also talking about government support here. Now, what we get to hear is that within your own community, there is this, I mean, you know, we have seen and heard a lot of controversial issues before also, and then in 2018, there was a Prime Minister's Award, which was like 300,000, 3 million ngultrum, which was given as an award. But then again, there was this misuse of fund, and which is why, you know, the next government had to withdraw that. So what do you have to, because then within your own industry, there's, the people are not cooperating. So what do you have to say about it? Thank you la. Indeed, this is my 1 year pass as an ED working for the FAB. I would definitely say it's now right time to re-harmonize among the members and then restructure the policies and guidelines to keep away from those corruptions, nepotism and favoritisms, especially from the appointee of the juror. Like Lonchen's award, the 3 million is a really wow sum for us, because it really encourages the filmmakers and the producers, actors and actresses at large. And then the same spirit should continue from my side la. I think if government continues, I think we will have, the number of film producers will increase, and they'll get extra energy, and it will become the voice for the voiceless and strength for the strengthless. And then we would like to request, not blaming the past. I think the past is past, but the new scenario should take place. And then the new government, with the new government, we have a greater hope with a 3 million Lonchen Award, which Lonchen Award, and we have already planned the 23rd Bhutan National Film Award, which will take place from 20th to 23rd February, coinciding with His Majesty's 44th birth anniversary, and which will take place at Changley Meithang la. We'll have a mix of cinema, movie screening, film award, and the live shows. So then, on this note, now henceforth, we have everything seamless guidelines and procedures, and henceforth, those problems will not occur time and again. And then I assure that to the government of Bhutan that we will have a clean system henceforth. Yes, yes. To the producer. Now, is there access to finance, since we are talking about money here? Access to finance now, do you think that the quality of films also get compromised because our Bhutanese filmmakers spend lesser money on filmmaking? I think that's very obvious. Yes. I think one thing that I really want to mention is, during the pandemic, during the lockdown measures imposed by the government, people had exposure to different kinds of films. which is being broadcasted on Amazon Prime, Netflix, and other platforms. And now they easily compare our audiences with the foreign films. And I totally agree with them when they say the quality is much more better than Hollywood and other Korean films. So yeah, it's mainly because of the fact that we are not able to inject so many resources. And as a producer, I'm not able to inject so many resources because of the fact that there is no recovery. It's only through the theaters. And on the earlier question, which can also be related here, there seems to be a generalization, especially when it comes to films. Even in the past, I think some people, I think they didn't follow protocols when they were shooting in the dzongs and other auspicious places. But I seriously feel like, as a business person, that particular person has to be scrutinized. But what has happened is now we are not allowed to shoot inside. In fact, we are supposed to maintain certain distance, and we are not allowed to fly drones. So these are some of the areas, I think, where we can actually show our potential. We can actually market our movies in the international arena through the beautiful locations, which we can capture only through drones and other high-tech equipments. And even the cultural aspects, we cannot forget about shooting inside. We cannot even shoot anywhere close to the monuments. So these are some of the challenges which is leading to the inferior quality of Bhutanese movies. And by the way, because in 2022, the previous government decreased the sales tax for ticket from 30% to 0%. They did away with the tax. So is it helping earn the filmmakers some extra monies? Yes, yes, definitely. I think we have been fortunate. Things have been improving. When we are sharing all the concerns, I think we are not shedding light on the brighter sides. Things have improved, especially if you watch the movies that are currently being screened, like already mentioned, Nyi Sugar Mummy and other movies. You will see how movies have improved, the production value, everything. So it has definitely aided in boosting the morale of every filmmaker, the tax exemption. Yes, yes. Now, the producer sir earlier mentioned about copyright issues. What is Film Association doing exactly to protect films and contents from being duped? Okay, thank you. I think in this 21st era, people have access to so many technologies and softwares. We are really not able to control it. But then, unless everyone comes together as a team, we cannot fight for it. So then we had a discussion with the MoICE ministry, especially with the intellectual divisions, to advocate and then to educate and to nurture the citizen at large to avoid such consequences. And we don't want innocent people to go to court, to be tortured there. And then now on this note, we have already solicited to have a stakeholder workshop with BICMA, and then the BICMA as a lead, and then the different other agencies like MoICE Ministry to uphold, to protect our citizens and to protect the movie producers la. Yes. So then we got a larger role to play there, only through advocacy and then education. Yes, yes. Now, we are seeing a lot of previous Bhutanese actors moving to Australia and the United States and all. Now, do you think that this is an indication that, you know, the film industry is suffering right now? I think just like any other sector, it is a great loss for the industry as a whole. We are not able to retain our skilled people who has been trained for quite a good number of years. They have been trained through OJTs, on-job training. Yes. So when we lose them, I think it's a great loss. But then, nevertheless, we are determined to train more upcoming artists. Yes. And them moving to abroad, I think, and big number of audiences going to Australia, I think we consider it as opportunity. Before, when they were here in the country, they have to pay around Ngultrum 300. Now, when they are in abroad, they are paying 30, 40 dollars to watch the movie. So I think that is an opportunity. But then, like you said, losing artists is always a great loss for the industry. Yes. Yes. Now, you said OTT platform has been complementing filmmaking, but we also can't deny the fact that OTT has been a big competitor, you know. And then, so now, how do filmmakers such as you navigate the challenge of making your work stand out to just bring out in the silver screen and then compete with OTT platforms? Actually, the potential of OTT platforms has never been realized fully. Like I was mentioning before, the theater dynamics, the theater has to come into place so that we can have multiple screening at once. And once the movie life is dead in theaters, then we can screen it in OTT so that it becomes a complement factor for both the businesses. I seriously don't consider OTT as a competitor at all. It has really helped us during the pandemic, and I think to fully realize its potential, we have to come up with the theaters. Yes. Now to ED sir, is there any plan from the Film Association to just, you know, ask the government for theaters across the country rather than just asking schools to, you know, just rent out their halls, school halls for the movies? Thank you la. Indeed, we had a dialogue with the concerned departments and ministries, and then we have approached them on right time directly, and then now we got the People's Democratic Party, PDP, and we are hopeful that we have proposed to have a multi-purpose movie screening halls in 20 dzongkhags. And then the MoICE ministry especially was special for us, and then they really considered our request, and they made sure that they wrote letter to the Byingma, citing that the five to seven cinema will be constructed within the first year of 13th Five Plan. And then if those cinemas were constructed, and if you get back that studio to function for the betterment, I think the film industry will grow in such a way. No doubt, we can sustain, we can groom them, we can give them a soft skill loan, and then we can have a film development fund. Because we lack the film development fund, and there are so many movie makers who are interested in movie making, but they lack fund. But we are not able to function, we are not able to facilitate them. So then, with those facilities, we can really come with a National Film Development Fund, whereby we can outsource from the FAB, and we can really work in the hand to hand. Yes, yes. I wish we could talk more, but we ran out of time. Now, okay, thank you so much for joining us tonight. Yes, yes, now, thank you. The executive director here earlier asked me to request everyone to come for Bhutan National Film Award, which will be held in Changlimithang from 20th to 23rd February. Thank you so much for joining us tonight. Thank you. The Gyalpozhing Tshechu Committee announces that the annual Tshechu will be held from 5th till 7th of February 2024 at Gyalpozhing Lhakhang in Mongar. During 3 days Tshechu, various mask dances will be performed and will end with unfurling of Guru Thonde and blessing of Guru Tshenge. In this regard, for those who wishes to install restaurants and other businesses, please contact the given numbers, 17836128 or 17284262. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02 602-322-600 during office hours. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717-2828. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 1793-9055 or 1711-3756. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232-44358 or nurse at +91 993-446-9023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lusung Chitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. on air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. Let's take a look at the headlines. Lhamoizingkha residents in dilemma to start construction in new local area plan. Crunch time for Trashiyangtse house owners with Kholongchhu project yet to resume. And study warns of irreversible hearing loss and tinnitus for gamers. The town planning area in Lhamoizingkha in Dagana has yet to see the construction of building after residents were issued land ownership certificates 2 years ago. They say plots are too small for constructing buildings, while also citing financial constraints as a reason. On the other hand, the Dungkhag administration says the local area plan is ready. Residents were moved to temporary location to start planning works. The town planning works of the Lhamoizingkha town were started in December 2021. 51 business owners were granted land ownership certificates the next year. To execute town planning works, shops were moved to a temporary location on a state land near the Lhamoizingkha Hospital. People cleared the area to set up their shops temporarily. Within 1 मन्थको टाइम दिएर हामीले डिसमेन्टल गरेर सो टेम्पोररी जग्गा We were given 1 month's notice to relocate to the temporary location, and we dismantled our shops and moved here. When we moved here, we officially wrote to acquire the land on lease for 10 years. However, the duration was reduced to 5 years later, and we signed that. After all that had been done, we received a new letter from the district administration asking us to move by February this year. जोङखाकबाट चिठी आएको छ। However, 2 years on, not a single structure has come up in the town. Plot owners said the small plot size and the ongoing loan moratorium on commercial housing are some of the reasons they could not start construction. The plot owners are divided into groups of four, three and two. Each group has to construct a two-story building. त्यो माथि हामी थ्री थ्री मिलेर बनाउँ। As we have to construct the house in groups, some say that they don't have money and some say the space is small. So it has been left like that till now. यस्तै रहिरहेको छ म्याडम अहिलेसम्म चाहिँ हाम्रो। त्यो साइजमा चाहिँ अलिक कम्ती नै भएको छ खासमा। The size of the plot is 500 square feet, which is too small, and we have to fit in the bathroom, shops, and everything there. अलिकति असुविधा पनि हुने रहेछ। The urban core, which is around 60 decimal in size, is divided among the 51 plot owners. They said it would require at least 2.2 million ngultrum to construct a two-story building. There also we have dismantled their houses, and here also they have constructed temporarily in their own expense. So all money is finished here. If it is one point some two decimal, then 20 by 25 feet is coming altogether inside. So that has to be divided for kitchen, reception, toilet, and the restaurant space. अब भनौँ चार भागीमा चाहिँ तिन भागी चाहिँ अब Of the group of four plot owners, around three are financially weak. That is why we are facing the problem. But if a loan is made available to us, we want to construct our house. बनाउने नै इच्छा छ। On the other hand, the Dungkhag administration said all the planning works are almost complete and that people should come forward to start the construction works. We have got all the maps, including architectural, structural and electrical thing. It's almost ready. What the people have to do is they just have to bring in an application for construction approval. They have to pay 3,000. Actually, the drawings and design has to be done by themselves. This town people is so much lucky that our Dzongkhag could furnish them with proper drawings. The plot owner said that during a meeting with the Drungpa, he assured them that they would not be asked to leave before the town is well established. Before the recent notice to vacate the temporary plots, the district administration notified all the plot holders to vacate the land by 30th June last year. The letter stated that the area has been approved to upgrade Lhamoizingkha Middle Secondary School and works would be carried out in the beginning of the 13th Five-Year Plan. As for now, we have not discussed regarding that thing la. Fortunately and unfortunately, the new government will be coming within short time. So I think their directives will matter a lot la. We'll also approach upper Dzongkhags and ministries so that we could extend the leasing of that town as per our requirements la, so that we can construct the town also and they can also stay there la. The Lhamoizingkha town in Dagana, which is more than five decades old, was moved to the temporary location in 2022 to undergo a major facelift and execute the new town planning work. Devika Pradhan, BBS News, Dagana. The Thimphu police have forwarded a forgery case involving a printing house in Thimphu to the Office of the Attorney General, OAG. According to the police, the printing house allegedly forged documents of some individuals processing visas to travel abroad. The OAG received the case on the 3rd of January this year. From forging documents such as marriage certificates to financial statements using fake seals, signatures and certificates, police say the owner of the printing house had forged 99% of the documents that are usually required for processing visas to travel abroad. According to the police, they learned about the case through rumors and hearsay. After validating the rumors and conducting a search, the police detained the owner, who is in his 40s, in October last year. The man is currently under detention. There was a time when the residents and civil servants in Trashiyangtse town faced a housing shortage in the town some years ago. But today, with the Kholongchhu Hydro Project yet to resume, the house owners in the town said without tenants, they are having a tough time repaying their loans. Some have even lowered the rents, but they still find it hard to attract tenants. The house owners constructed their houses hoping to meet the housing demand of Kholongchhu project staff and earn a good income. For the construction, they said they have borrowed loans from the banks. House owners said repaying the monthly installments was not a problem when there were staff working for the project. According to the Thromde Nthumi, there are around 100 houses in Trashiyangtse town. ཐང་འབད་རུང་ཞུ་བ་ཅིན་ཁྱིམ་ནང་མི་སྡོད་པའི་མེད་པའི་དཀའ་ངལ་འདུག་ཟེར་ཞུ་ནི་ལགས། ད་ཧེ་མ་There is a problem of not getting tenants after the Kholongchhu project was put on hold. I am having a difficult time repaying the loan. Moreover, NHDCL is constructing buildings here. I am worried that people might vacate our home and move there. ད་ལྟོ་ཁང་གླ་སྦེ་སྤྲོད་པའི་མི་འདི་ཚུ་ཕར་ཤིཕ་འབད་མི་འགྱོ་ག་ཟེར། ད་ནི་འགྱོཝ་ད་ང་ལོན་ག་དེ་སྦེ་བཏབ་ཚུགས་ག་ཟེར་མནོ་སྦེ་ཨ་ནི། ཕའི་མང་པོ་ར་སྟོང་པ་རིན་འཇོག་མ་ཀ་མི་ཨ་ཧ་གོ་མ། We are not able to repay the loan as people are vacating our houses. The rent was decreased from 10,000 ngultrum to 5,000 ngultrum, from 14,000 ngultrum to 7,000 ngultrum. Yet we are not getting tenants. This makes it difficult to repay loans on time. Some of the house owners are managing the loan repayment from other sources of income, and some have started selling flats. As of now, bank officials said there are no loan dues. House owners shared their concern as the National Housing Development Corporation is constructing new buildings in the town. The corporation is constructing eight buildings, which is expected to accommodate 32 households. The building owners in town said this might worsen their situation. According to the NHDCL, their aim is to provide affordable housing for middle and low-income groups. The office also said that it has yet to confirm who among the residents will fall under that middle and low-income groups. A technical team is carrying out research. Regarding the Kholongchhu Hydro Project, the Druk Green Power Corporation said they are waiting for the budget to resume the work. The corporation said they are hopeful that they can resume the project within this year. The Kholongchhu Hydroelectric Joint Venture project was dropped in 2022 after it did not progress well under the model. For Ngawang Tenzin in Trashiyangtse, Karma Samten Wangda, BBS News. The residents of Tading Gewog's Pangjing Okma and Pangjing Gongma villages in Samtse find themselves grappling with a continued shortage of drinking water. The problem has been bothering them for a while now, and they are finding it difficult to cope with. Every day when the people in Pangjing village turn on the taps, they hope for clean water only to find it dry again. It's a daily frustration they have been enduring for what feels like a very long time. अब छेउमा खोला नाला छैन। Our water source is quite far, and when the monsoon starts, things get tough. We face a serious shortage of water because the water pipes tend to burst during monsoon. It is a headache for the whole village as we end up spending about 1 to 2 weeks just fixing those pipes. त्यहाँबाट फेरि पानी ब्लक हुन्छ। The water shortage impacts everyone in the village on a daily basis. Even the recently upgraded Tashithang School, which has 650 students, is facing difficulties because of it. पानीको चाहिँ पहिलादेखि दुःख दुःख भएर। We have been facing the water issues for a very long time now. For now, we are drawing the water from the source called Nagi. It is located very far, and if there is any problem about the water source, then we'll take weeks to reach there. Without a good supply of water, the entire school faces inconveniences for weeks. स्कुलै पुरै दुःख छ ल। Frustrated by the unreliable water supply, some residents have resorted to purchasing water pipes and drawing water from alternative sources such as riversides. However, this temporary solution is proving to be increasingly unsustainable, with water sources drying up and failing to meet the escalating demand. 2 साल भयो। It has been about 2 years now since we bought our own water pipes and started drawing water from the nearby water sources. We spent about 18,000 ngultrum for the works. 18,000 को गऱ्यो। यी पर पानी तार्को हजुर हाम्रो। I'm personally drawing water from a nearby source, and even that is barely enough for my family. It won't be enough for the other households. Our regular water taps at home hardly gives us water for 2 days. And when we do get water for those 2 days, the tap just dries out for weeks. आउँदैन, 2 दिन आयो, एक हप्ता आउँदैन। According to Tading Gewog administration, the water shortage is not just confined to Panshi village alone. Almost every village within Khempagang Panshi Gewog is grappling with the same challenge. The administration said that the water shortage is worsening due to shrinking water sources and frequent burst of water pipes, often triggered by landslides. Moreover, many of the villages are located on hilly terrain with water sources positioned at lower and distant locations. However, to help fix the ongoing problem, the Gewog office has allocated about 500,000 ngultrum to look for new water sources and to draw water using pumps. Additionally, the Gewog has applied for the Water Flagship Program in the 13th Five-Year Plan. Today, Khempagang Panshi Gewog has about 340 households. For Pasang Dorji in Samtse, this is Sonam Yuden for BBS News. Farmers of Sergethang Gewog in Tsirang are now opting to grow spring chili that hits the market early on a larger scale. The farmers who otherwise grow vegetables have this year cultivated the spice on some 140 acres of land. This, according to the farmers, is to offset the decline in income from vegetable sales. The terraces in Tashithang Chiwog are mostly covered in mulching plastics. Most farmers have completed transplanting chili saplings now and are seen watering the saplings. Farmers are expecting to harvest the chili from March. In 2020, only a few farmers grew spring chili on trial and the spice fetched good prices. Today, around 95 households are into growing the spice on a commercial scale. Compared to the past years, this year more farmers are growing chili. I cultivated the spice on around 40 decimal of land last year, but this year I did it on about 60 to 70 decimal. During the initial harvest, we get 300 to 400 ngultrum per kilogram of chili. But the price gradually drops down, but still we get 100 ngultrum per kilogram. Most farmers in the Gewog used to grow vegetables en masse and made income through the sale of vegetables. However, post-pandemic, the farmers say they are confronted by marketing issues and the income from vegetables has dropped. They are hoping the mass chili production would cushion the financial impact caused by the decline in the income from selling vegetables. In the past, we used to grow cabbage, cauliflower, and other vegetables on a large scale, but we had problem finding markets for our vegetables. Moreover, vegetables haven't fetched us good prices. It has been 3 years now after we started growing spring chili. बेसी भनेको 30 रुपियाँ। We just get ngultrum 30 from cabbage, cauliflower, broccoli and other vegetables. Vegetable dealers refuse to pay us beyond that price. So we now grow vegetables only for self-consumption. खाने अलिअलि रोप्यो। According to the Gewog Agriculture Extension Supervisor, in the last few years, the production of vegetables such as cabbage, cauliflower, broccoli, and tomatoes has reduced by double. However, the Agriculture Extension Supervisor says they are still encouraging the farmers to continue growing vegetables on a large scale. For Pema Tshewang in Tsirang, Singye Dema, BBS News. If you are someone who loves online games, then you may want to think twice before switching on your gaming console. Chances are that your favorite game might lead you to some hearing loss in the future. According to a paper published in the British medical journal Public Health, people who play video games are at a risk of damaging their hearing due to potentially unsafe sound levels. The new review suggests that gamers play for long periods with the volume turned up beyond safe limits. It says this could contribute to irreversible hearing loss or tinnitus, a constant ringing in the ears. The paper reviewed 14 studies, which in total involved more than 50,000 people. While gamers could turn down the volume while playing to minimize the risk, the study suggests that part of the problem is the length of the time people spend being exposed to high volumes. For example, the World Health Organization says adults can safely be exposed to 80 decibels for 40 hours a week, which is about the noise level of a doorbell. Adults should only listen to 90 decibels for 4 hours a week and 95 decibels for 1 hour and 15 minutes a week, according to the WHO guidance. For children, the thresholds are even lower. The findings suggest that there may be a need to prioritize interventions such as initiatives focused on education and awareness of the potential risks of gaming that can help promote safe listening among gamers. Tshering Zam, BBS News. Now a reminder of the headlines. Lhamoizingkha residents in dilemma to start construction in new local area plan. Crunch time for Tashiyangtse house owners with Kholongchhu project yet to resume. And study warns of irreversible hearing loss and tinnitus for gamers. And in the weather forecast from the National Centre for Hydrology and Meteorology, partly to mostly cloudy weather is expected over the country in the next 3 days. Light rainfall or snowfall towards evening or night hours in the high altitude areas of northern, western and isolated central parts of the country is also expected. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Gyalpozhing Tshechu Committee announces that the annual Tshechu will be held from 5th till 7th of February 2024 at Gyalpozhing Lhakhang in Mongar. During 3 days Tshechu, various mask dances will be performed and will end with unfurling of Guru Dhonde and blessing of Guru Tshenge. In this regard, for those who wishes to install restaurants and other businesses, please contact the given numbers, 17836128 or 17284262. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 1793-9055 or 1711-3756. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lusung Chitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Kuzuzangpo and welcome to our panel discussion on how for the last few years Bhutanese movie industry has been struggling to attract audiences. Once a thriving realm that captivated audiences in theaters, the film industry now grapples with the challenge of attracting viewers back to the silver screen. Today we are joined by the Executive Director of the Film Association of Bhutan, Tashi Dendup, and Dorji Wangchuk, a film producer. Together, we will dissect the complexities surrounding the industry's struggle to regain its former glory in the face of evolving audience habits and the omnipresence of OTT platforms. Now, welcome and thank you for joining us tonight. Now, starting from the producer, Sir Dorji. Now, as per the news earlier, there was the statement saying that the number of audiences coming to cinema halls has declined drastically in the last 3 years. What has happened actually? And then now it also says that the movie theaters, it remained closed for quite a long time. So what has happened? First of all, thank you so much for having us here, and kuzuzangpo to all the viewers. I think the scenario at this point of time, although there hasn't been any research carried out, but the fact of the matter is the number of audiences has drastically declined post-pandemic, and some of the attributes that we may consider would be the overall economy, I think, economy, and second thing is, during the pandemic, the theaters have been closed for more than a year. So the habits of people have changed during that time. And one more reason I think most of the people, they feel it's due to the over-the-top services, OTT platforms like Samo, Shangri-La, which I feel is not the sole reason, because like in other parts of the country, OTT services have proved to be additional income for all the producers. But here, due to the market dynamics, we don't have theaters in every dzongkhag. We just have theaters in two places, Thimphu and Paro. And so we are not able to release the movies simultaneously. And due to that, when we release our movies in OTT, the lack of awareness on piracy has been a concern also. People are not excited that a new movie is being uploaded in the platform. They are excited because it's easier to pirate, I think, and then they can share through other social media platforms like Telegram and other areas. So that has been a concern for the filmmakers. Yes. Now, going to the executive director of the Film Association Bhutan, you mostly deal with the regulations and all. Now, have there been instances where, you know, filmmakers had to compromise their artistic vision due to regulatory constraints? Thank you so much la. Yes la, I would totally agree with you. There are so many policies and the guidelines to be tabled for discussions, like a filming permit, location hunting, and so on. On those notes, I would suggest and request the concerned regulatory bodies like BICMA and the concerned ministries to have friendly policies and guidelines. Unless we have friendly and user-friendly policies, I think the creativity sector will not shine. Yes. Now, since we are already talking about policy, there's certain kind of flexibility in Bhutanese filmmaking also, you know. Every person out there produces a film every now and then. So, which is why, you know, people usually believe that the Bhutanese films are compromised, the qualities are compromised. What do you have to say about that? I think on this note, firstly, we don't have a good market size, and then we got, because of that factor, and then because we lack so many things, like technically, like we don't have a technical institute, academics for the filmmakings, acting courses, script writings, and so on. And that's why we lack so many things. And now, with the limited resources and the limited human resources, I think they opt of their own business and they go for something out of track business, and then whereby we lost our customers and then audiences. Yes, yes. Now to the producer, sir. You said that OTT platform has been a complementary, you know, complementary factor for Bhutanese filmmaking. But as for traditional theatres, what are the current challenges that the filmmakers and producers are going through? Traditional theatres, when we mention about that, I think, like I mentioned, the number of theatres, it's just two. And then I feel like government need to play a role. And I know people must be wondering, in our business venture, why seek government support? But then the scenario is different in Bhutan. We don't have foreign films being screened here. If you compare it in the region, especially in countries where there are thousands of movies that are being produced in a single year, even in those countries, they allow foreign films just to keep the theaters up and running. But then here we don't, the government doesn't restrict us from screening foreign films, but we feel it as a moral responsibility whenever we interact with most of the people, especially the senior citizen. They are very much proud of us that we have been able to eradicate all kinds of foreign films which they used to watch during their childhood, and they feel it as a sense of achievement. So that's why, because of this moral responsibility, we are not able to screen foreign films. And when we are not screening those films, we just have one show in a day. Now, in this current scenario, the theaters are being locked for 3 to 4 months. I've had proposals from friends in other countries who really wanted to screen their movies in our country, and it will definitely improve the dynamics, theater business dynamics, and we can expect in every dzongkhag. But the only concern is, like I mentioned before, the moral responsibility. So I feel like government has to play a role in construction of the movie theaters. Okay. So now, since we are talking about government's support here, in 2016 there was the Salang Tendrel to build office for a film studio, and then currently there's this structure which has been built, and then the Film Association of Bhutan is currently located there. Now, how has this, this question is to both of you, how has this film studio benefited both the parties, as in the Film Association Bhutan and producers and filmmakers alike? Yeah, maybe as a producer who have gone through a lot of hardships, especially in terms of looking for locations, I think in our business venture, there are a lot of contributing factors, like our kith and kins, friends and family, and even the strangers who have supported us with their own houses for our shoot, as a shoot location. If we have a studio, it would have benefited a lot. But considering all these needs, I think Miwang Ngadar Rinpoche, he has been very kind in granting us the studio. I think he saw the needs for the filmmakers. But so far, we haven't been able to benefit, to be very honest. I think there are still, maybe ED must be in a better position to explain. there must be some handing taking, or I don't have seriously any idea. But then we haven't been able to benefit as a filmmaker. Les, what do you have to say? Thank you la. Indeed, it's a great, grand sera from His Majesty la. But then the Film Association has been not able to use it in the plan way, in a vision way, because it's been utilized so far by the Gyalsung and then Desuups under the Royal Media, initiated by the Royal Media Office. And then we were given a unit to operate from the studio. And then with this small unit, we are not able to really execute works as planned, because while we table meetings, discussions with the filmmakers and the producers and with the policy makers, we really need to hunt to the other places, look for other places whereby it involves a lot of money and time. So then we are really in financial constraint and we are not able to execute. But we are hopeful one day, another day, we may get back that studio back to the filmmakers for the creative industry at large to benefit, to uphold the art and culture of Bhutan. Because especially for the art and culture, we don't get international supports. They support only for governance and the integrity and ethics. Whereby we need to solicit support from the government and the relevant agency only la. So then we have only last prayer with the government of Bhutan, especially with the MoICE and the BICMA, to facilitate us for the growth of the film industry at large to really uphold our identity la. Yes, yes. Now, talking to people within your own industry, we did talk to a lot of people, and then we are also talking about government support here. Now, what we get to hear is that within your own community, there is this, I mean, you know, we have seen and heard a lot of controversial issues before also, and then in 2018, there was a Prime Minister's Award, which was like 300,000, 3 million ngultrum, which was given as an award. But then again, there was this misuse of fund, and which is why, you know, the next government had to withdraw that. So what do you have to, because then within your own industry, there's, the people are not cooperating. So what do you have to say about it? Thank you la. Indeed, this is my 1 year pass as an ED working for the FAB. I would definitely say it's now right time to re-harmonize among the members and then restructure the policies and guidelines to keep away from those corruptions, nepotism and favoritisms, especially from the appointee of the juror. Like Lonchen's award, the 3 million is a really wow sum for us, because it really encourages the filmmakers and the producers, actors and actresses at large. And then the same spirit should continue from my side la. I think if government continues, I think we will have the number of film producers will increase, and they'll get extra energy, and it will become the wise for the wiseless and strength for the strengthless. And then we would like to request, not blaming the past. I think the past is past, but the new scenario should take place. And then the new government, with the new government, we have a hope, greater hope to, greater hope with a 3 million Lonchen Award, which Lonchen Award, and we have already planned the 23rd Bhutan National Film Award, which will take place from 20th to 23rd February, coinciding with His Majesty's 44th birth anniversary, and which will take place at Changlimithang. We will have a mix of cinema, movie screening, film award, and the live shows. So then, on this note, now henceforth, we have everything seamless guidelines and procedures, and henceforth, those problems will not occur time and again. And then I assure that to the government of Bhutan that we will have a clean system henceforth. Yes, yes. To the producer. Now, is there access to finance, since we are talking about money here? Access to finance now, do you think that the quality of films also get compromised because our Bhutanese filmmakers spend lesser money on filmmaking? I think that's very obvious. Yes. I think one thing that I really want to mention is during the pandemic, during the lockdown measures imposed by the government, people had exposure to different kinds of films, which is being broadcasted on Amazon Prime, Netflix, and other platforms. And now they easily compare our audiences with the foreign films. And I totally agree with them when they say the quality is much more better than Hollywood and other Korean films. So yeah, It's mainly because of the fact that we are not able to inject so many resources, and as a producer, I'm not able to inject so many resources because of the fact that there is no recovery. It's only through the two theaters. And on the earlier question, which can also be related here, there seems to be a generalization, especially when it comes to films. Even in the past, I think some people, I think they didn't follow protocols when they were shooting in the dzongs and other auspicious places. But I seriously feel like, as a business person, that particular person has to be scrutinized. But what has happened is now we are not allowed to shoot inside. In fact, we are supposed to maintain certain distance, and we are not allowed to fly drones. So these are some of the areas, I think, where we can actually show our potential. We can actually market our movies in the international arena through the beautiful locations, which we can capture only through drones and other high-tech equipments. And even the cultural aspects, we cannot forget about shooting inside. We cannot even shoot anywhere close to the monuments. So these are some of the challenges which is leading to the inferior quality of Bhutanese movies. And by the way, how is, because in 2022, the government, the previous government decreased the sales tax for ticket from 30% to 0%. They did away with the tax. So is it helping earn the filmmakers some extra monies? Yes, yes, definitely. I think we have been fortunate. Things have been improving. When we are sharing all the concerns, I think we are not shedding light on the brighter sides. Things have improved, especially if you watch the movies that are currently being screened, like already mentioned, Sugar Mummy and other movies. You will see how movies have improved, the production value, everything. So it has definitely aided in boosting the morale of every filmmaker, the tax exemption. Yes, yes. Now, the producer, sir, earlier mentioned about copyright issues. What is Film Association doing exactly to protect films and contents from being duped? Okay, thank you. I think in this 21st era, people have access to so many technologies and softwares. We are really not able to control it. But then, unless everyone comes together as a team, we cannot fight for it. So then we had a discussion with the MoICE ministry, especially with the intellectual divisions, to advocate and then to educate and to nurture the citizen at large to avoid such consequences. And we don't want innocent people to go to court, to be tortured there. And then now on this note, we have already solicited to have a stakeholder workshop with BICMA, and then the BICMA as a lead, and then the different other agencies like MoICE Ministry to uphold, to protect our citizens and to protect the movie producers la. Yes. So then we got a larger role to play here, only through advocacy and then education. Yes, yes. Now, we are seeing a lot of previous Bhutanese actors moving to Australia and the United States and all. Now, do you think that this is an indication that, you know, the film industry is suffering right now? I think just like any other sector, it is a great loss for the industry as a whole. We are not able to retain our skilled people who has been trained for quite a good number of years. They have been trained through OJTs, on-job training. Yes. So when we lose them, I think it's a great loss. But then, nevertheless, we are determined to train more upcoming artists. Yes. And them moving to abroad, I think, and big number of audiences going to Australia, I think we consider it as opportunity. Before, when they were here in the country, they have to pay around Ngultrum 300. Now, when they are in abroad, they are paying $30, $40 to watch the movie. So I think that is an opportunity. But then, like you said, losing artists is always a great loss for the industry. Yes. Yes. Now, you said OTT platform has been complementing filmmaking, but we also can't deny the fact that OTT has been a big competitor, you know. And then, so now, How do filmmakers such as you navigate the challenge of making your work stand out to just bring out in the silver screen and then compete with OTT platforms? Actually, the potential of OTT platforms has never been realized fully. Like I was mentioning before, the theater dynamics, the theater has to come into place so that we can have multiple screening at once. And once the movie life is dead in theaters, then we can screen it in OTT so that it becomes a complement factor for both the businesses. I seriously don't consider OTT as a competitor at all. It has really helped us during the pandemic, and I think to fully realize its potential, we have to come up with the theaters. Yes. Now to ED sir, is there any plan from the Film Association to just, you know, ask the government for theaters across the country rather than just asking schools to, you know, just rent out their halls, school halls for the movies? Thank you. Indeed, we had a dialogue with the concerned departments and ministries, and then we have approached them on right time directly, and then now we got the People's Democratic Party, PDP, and we are hopeful that we have proposed to have a multi-purpose movie screening halls in 20 dzongkhags. And then the MoICE ministry especially was special for us, and then they really considered our request, and they made sure that they wrote letter to the Bingma, citing that the five to seven cinema will be constructed, the five within the first year of 13th Five Plan. And then we are, if those cinemas were constructed, and if we get back that studio to function for the betterment, I think the film industry will grow in such a way. No doubt, we can sustain, we can groom them, we can give them a soft skill loan, and then we can have a film development fund, because we lack the film development fund, and there are so many movie makers who are interested in movie making, but they lack fund. But we are not able to function, we are not able to facilitate them. So then, with those facilities, we can really come with a National Film Development Fund, whereby we can outsource from the FAB, and we can really work in the hand to hand. Yes, yes. I wish we could talk more, but we ran out of time now. Now, okay, thank you so much for joining us tonight. Now, the executive director here earlier asked me to request everyone to come for Bhutan National Film Award, which will be held in Changlimithang from 20th to 23rd February. Thank you so much for joining us tonight. Thank you. The Gyalpozhing Tshechu Committee announces that the annual Tshechu will be held from 5th till 7th of February 2024 at Gyalpozhing Lhakhang in Mongar. During 3 days Tshechu, various mask dances will be performed and will end with unfurling of Guru Dhonde and blessing of Guru Tshenge. In this regard, for those who wishes to install restaurants and other businesses, please contact the given numbers, 17836128 or 17284262. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 1793-9055 or 1711-3756. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 993 4469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Chitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haq, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ལགས་སོ་བཀའ་དྲིན་ཆེ་ལགས་ཞུ་གེ། ལགས་སོ་ད་ད་ལྟོ་ས་གནས་འཐུས་མི་ཐད་ཁར་ལས་ཏེ་གཞུང་འབྲེལ་གླུ་གཞས་འཐེན་མི་ལུ་སྤྲོ་བ་ཡོད་མི་ཚུ་གིས་ཏེ་སྤྲོ་བ་ཆེ་ཏོག་ཏོ་ཧིང་ཏོག་ཏོ་སྦེ་ར་འཐེན་གནང་ཡི་ལགས། ཏེ་ཨིན་རུང་ད་ལྟོ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ལ་ལུ་ཅིག་ལཱ་དང་གཡོག་གིས་མ་ཁོམ་འོང་ནི་མས། ཏེ་ཨ་རྟག་བཟུམ་སྦེ་བརྒྱུད་འཕྲིན་འདི་ལྷོད་མ་བཏུབ། ཨིན་དེ་འབད་ཟེར་ཞུ་རུང་ཉི་མ་ཆུ་ཚོད་2་དང་སྐར་མ་30་གི་ཏེ་གཞུང་འབྲེལ་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་གོ་སྐབས་འདི་སྒོ་ཕྱེ་སྟེ་ར་བཞག་འོང་། ག་ར་གིས་ཏེ་ནཱ་གྲལ་ཁར་གཏོགས་གནང་ཟེར་ཞུ་ནི། ད་ད་ལྟོ་ས་གནས་ཁག་ལས་ཕར་ལས་རིམ་སྙན་གསན་གནང་མི་ཡོངས་ལུ་བཀྲ་ཤིས་སྟོབས་རྒྱས་དང་རྟ་མགྲིན་དབང་མོ་གིས་འཐེན་ཏེ་ཡོད་པའི་གླུ་གཞས་ཆོས་སེམས་ཡངས་པའི་ཁང་བཟང་ཟེར་མི་འདི་ཕུལ་དོ། སྙན་གསན་གནང་། ལགས་སོ། ཏེ་ད་ལྟོ་འབད་བ་ཅིན་ཏེ་བཀྲ་ཤིས་སྟོབས་རྒྱས་དང་རྟ་མགྲིན་དབང་མོ་གཉིས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ཁྱེད་སེམས་ཡངས་པའི་ཁང་བཟང་འདི་ཟེར་མི་འདི་ག་ནི་བ་ཐུགས་སྤྲོ་བ་ཆེ་ཏོག་ཏོ་གི་སྒོ་ལས་སྦེ་གསན་ཚརཝ་དང་གཅིག་ཁར་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་2་ཏིག་ཏིག་སྦེ་བརྡུང་སྟེ་ཡོད་ཟེར་ཞུ་ནི། ཏེ་ལས་རིམ་གྱི་ཐོག་དང་འཁྲིལཝ་ད་ལུ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཨིན་པས་ཟེར་ཞུ་ནི་ལགས། ཏེ་ད་རིས་ཀྱི་འབད་བ་ཅིན་ཏེ་དམིགས་བསལ་དུ་རྩ་ཁྲིམས་ཆེན་མོ་གི་ལས་རིམ་ཨིན་པས། ཏེ་ད་རིས་ཀྱི་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་གི་རྩ་ཚན་23པ་གི་སྒོ་ལས་གསན་ཚུགས་ཟེར་ཞུ་ནི། རྩ་ཚན་23པ། བཙག་འཐུ། དང་པ་རྩ་ཁྲིམས་ཆེན་མོ་འདི་ནང་གསལ་ལྟར། གཞུང་གི་གཞི་གནས་འདི་མི་སེར་སྤྱིར་གྱི་བསམ་དོན་ཨིནམ་ད། བསམ་དོན་འདི་དུས་མཚམས་ཅན་གྱི་བཙག་འཐུའི་ཐོག་ལས་གསལ་སྟོན་འབད་དགོ། གཉིས་པ་མི་གཅིག་གིས་བཙག་འཐུ་གཅིག་ནང་གསང་བའི་ཚོགས་རྒྱན་ཐོག་ལས་ནང་བློན་ཚོགས་རྒྱན་ཐད་ཀར་བཙུགས་ནིའི་ཐོབ་དབང་ཡོད་མི་འདི་ཡང་གལ་སྲིད་མི་ངོ་འདི་ཀ་མི་ཁུངས་ལག་ཁྱེར་གྱི་སྒྲུབ་བྱེད་སྟོན་ནི་ཡོད་པའི་འབྲུག་པའི་